སྐུ་གཟུགས་བཟང་པོ། ད་ད་རིས་ང་བཅས་ནཱ་ལས་མར་ལུ་རྒྱང་བསྒྲགས་དངོས་མཐོང་གི་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་ཨིན་ཞུ་ནི། ཏེ་ད་རིས་ནངས་པ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ཀྱི་རྒྱང་བསྒྲགས་དངོས་མཐོང་གི་ལས་རིམ་འདི་ཚུ་ད་དོན་ཚན་ག་ཅི་ལུ་གཞི་བཞག་སྟེ་སྦེ་ཏེ་ཞུ་དོ་གོ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་ད་དུས་ཅི་གནམ་ལོ་2018ཀྱི་ཏེ་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ནང་ལུ་ཏེ་ད་དང་འདོད་ཡོད་པའི་གི་ཏེ་ད་མི་ངོམ་ཚུ་དང་གཅིག་ཁར་ལུ་ང་བཅས་ཀྱིས་དྲི་བ་དྲིས་ལན་གྱི་ལས་རིམ་ཅིག་ཁོང་རའི་གི་ངོ་སྤྲོད་བཟུམ་སྦེ་བཟོ་ཞིནམ་ལས་དེ་སྦེ་ནཱ་མར་རྒྱང་བསྒྲགས་ཞུ་ག་ར་ཡོད། ཏེ་མ་པ་དེ་སྦེ་ཞུ་དགོ་པའི་གི་ཁུངས་དང་དགོས་པ་འདི་ཚུ་ཏེ་ག་ར་གིས་མ་མཁྱེནམ་དང་ཏེ་མ་མཁྱེནམ་མི་འོང་། ཨིན་ཏེ་འབད་ཞུ་རུང་ཏེ་ལས་རིམ་ཕུལཝ་དང་གཅིག་ཁར་སྦེ་ལོག་ཚར་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ར་གི་2018ཀྱི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་དང་འདོད་ཅན་གྱི་མི་ངོམ་འདི་ཚུ་ཏེ་ད་གྱངས་ཁ་ལེ་ཤ་ཅིག་ཐོན་སྦེ་འབདཝ་ད་ལུ་ཏེ་འདི་ཚུ་གི་ཏེ་ཁོང་རའི་ངོ་སྤྲོད་ཕུལ་ས་གི་ས་གོ་ཅིག་ཏེ་བརྡ་བརྒྱུད་ལས་བརྒྱུད་དེ་སྦེ་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་དམིགས་དོན་ཅིག་འདི་བཞག་སྟེ་ཡོད་པའི་ཁར་ལུ་ཅིག་འདི་དང་འདོད་ཅན་གྱི་མི་ངོམ་འདི་ཚུ་ཏེ་ང་བཅས་ར་གི་ཏེ་ས་གནས་ནང་ལུ་ཕར་ལུ་བཞུགས་མི་གི་མི་སེར་ཚུ་གིས་མ་ཚད་པར་ཞིནམ་ལས་དོ་རུང་ང་བཅས་ར་གི་རྫོང་ཁག་སོ་སོ་ལུ་ཕར་བཞུགས་མི་དེ་ལས་ཏེ་ད་རྒྱལ་ཁབ་གཞན་ཁར་ཕར་བཞུགས་མི་ཚུ་ལུ་ང་བཅས་ཀྱིས་ཏེ་ད་གློག་རིག་ཡུ་ཊུབ་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལུ་ཕུལ་སྦེ་འབད་བའི་སྐབས་སུ་ལུ་ཏེ་ད་དེ་ཚུ་གི་ལྕོགས་གྲུབ་འབད་རུང་འདྲ་དེ་ཚུ་གི་ཏེ་གསུང་ཐངས་བཅའ་ཐངས་འབད་རུང་འདྲ་ཏེ་དེ་ཚུ་ག་ར་ང་བཅས་ར་གི་ཚོགས་རྒྱན་བཙུགས་མི་ཚུ་གིས་ཐག་བཅད་དགོཔ་ལས་བརྟེན་ཏེ་སྦེ་ཚོགས་རྒྱན་བཙུགས་མི་ཚུ་གིས་ཏེ་ལེགས་ཤོམ་ར་ལྟ་རྟོག་མཛད་ཚུགས་ནི་མས་ལེགས་ཤོམ་ར་མཁྱེན་ཚུགས་ནི་མས་མནོ་བའི་གི་ཏེ་དམིགས་ཡུལ་དང་འཆར་གཞི་འདི་བརྩམས་ཏེ་གིས་སྦེ་ང་བཅས་ནཱ་མར་ལུ་ཏེ་ད་བདུན་ཕྲག་གཉིས་དེ་ཅིག་ཡར་སོ་ཡི་ལགས། ད་ནཱ་ལས་མར་ལུ་ཏེ་ང་བཅས་ལས་རིམ་འདི་ཚུ་དེ་སྦེ་ཁོང་ར་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཕུལ་ཏེ་ར་ཡོད། ད་རེས་དེ་སྦེ་ར་ཕུལ་ནི་འབད་དོ་ཞུ་གེ་ལགས། ད་ད་རེས་ཀྱི་འདི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལས་ཏེ་ད་དང་འདོད་ཅན་གྱི་མི་ངོམ་ཀུན་བཟང་རྡོ་རྗེ་ཏེ་ཁོ་ར་དང་གཅིག་ཁར་ལུ་ང་བཅས་ཀྱིས་ད་ངོ་སྤྲོད་ཀྱི་ལས་རིམ་འབད་རུང་འདྲ་དྲི་བཀོད་ཀྱི་ལས་རིམ་འདི་ནཱ་མར་ལུ་རྒྱང་བསྒྲགས་ཞུ་གེ་ཞུ་ནི། ད་དུས་ཚོད་བཏོན་ཏེ་སྦེ་བྱོན་གནངམ་ལུ་བཀའ་དྲིན་ཆེ། ད་སྤྱིར་བཏང་གི་ང་བཅས་ཀྱི་དང་འདོད་ཅན་གྱི་མི་ངོམ་ཚུ་ལུ་ཆགས་སྡང་ཕྱོགས་རིས་ག་ནི་ཡང་མེད་པར་ཞིནམ་ལས་ད་གཅིག་མཚུངས་སྦེ་འགྱོ་ཚུགས་ནི་གི་དོན་ལུ་ག་ཅི་བཟོ་སྟེ་སྦེ་ཡོད་དགོ་ཟེར་ཞུ་དོ་ཅིག་འབད་བ་ཅིན་ཏེ་དྲི་བ་གཉིས་འདི་ག་ར་ལུ་ཅོག་ར་འཐདཔ་སྦེ་ཞུ་ནི་སྦེ་བཞག་སྟེ་ཡོད། ད་གཅིག་དང་པ་ར་ཏེ་རང་མི་ངོམ་སྦེ་ཐོན་པའི་སྐབས་སུ་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་རང་གི་ས་གོ་ནང་སྡོད་མི་ཚུ་གིས་འདི་ག་ར་མཁྱེན་མས། དེ་འབདཝ་ད་ལུ་ཏེ་རྫོང་ཁག་ཅིག་གིས་སྦེ་ཏེ་ད་དེ་ནང་ལུ་མཛད་སྒོ་སྦེ་འབདཝ་ད་ལུ་རྫོང་ཁག་དེ་ནང་གི་མི་སེར་ཐེམ་ཐེ་ཁར་ཕར་བཞུགས་མི་ག་ར་མཁྱེན་དགོ་པས་སྨོ་ཤིག་ལགས། ཏེ་མཁྱེན་དགོ་ནིའི་དོན་ལུ་རང་གི་ངོ་སྤྲོད་འདི་ཕུལ་དགོཔ་ཁག་ཆེ། དེ་འབདཝ་ལས་བརྟེན་ཏེ་སྦེ་ཁྱོད་རའི་ངོ་སྤྲོད་འདི་གསུང་གནང་ཞུ་ནི། ལགས་སོ། བཀའ་དྲིན་ཆེ་ཞུ་ནི་ལགས། ད་ད་རེས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གོ་སྐབས་གནང་བཞིན་དུ་ཏེ་རྒྱང་མཐོང་གི་ལས་རིམ་གཟིགས་མི་ཏེ་སྐུ་མགྲོན་ལྷན་རྒྱས་ག་ར་ཏེ་ལྷག་པར་དུ་ང་བཅས་ར་སྤ་རོ་ཆ་འདི་གི་ཏེ་མི་སེར་ཏེ་ང་བཅས་ར་ཕར་རྒྱབ་པ་གླིང་བཞི་ལས་འགོ་བཙུགས་ཏེ་ཡར་བཙན་ཏོ་རྒེད་འོག་གི་ཏེ་ཡུལ་ཚུ་དང་ནུབ་རི་ལས་བཞུགས་མི་གི་མི་སེར་ག་ར་གིས་ཏེ་དུས་ཚོད་བཏོན་ཏེ་གིས་སྦེ་ཏེ་ལས་རིམ་འདི་གཟིགས་དོ་འོང་། ཏེ་གཟིགས་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ལས་རིམ་གཟིགས་མི་ག་ར་ལུ་ཏེ་ང་རའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དེ་དང་ཅོག་ར་གཅིག་སྦེ་ནཱ་སློབ་དཔོན་འཆི་མེད་ཀྱིས་ཏེ་དྲི་བ་ལྟར་དུ་སྦེ་ང་ར་གིས་ཏེ་དང་པ་ངོ་སྤྲོད་ཏེ་དེ་བཟུམ་སྦེ་ཏེ་ང་ར་གི་ཤེས་ཡོན་ཏེ་དེ་བཟུམ་སྦེ་ང་ར་གི་ཉམས་མྱོང་གི་སྐོར་ལས་ཏེ་ང་གིས་ནཱ་ལས་མར་དུམ་གྲ་ཅིག་ཞུ་བ་ཅིན་ཏེ་ང་རའི་མིང་འདི་ཏེ་ད་ཅི་སློབ་དཔོན་འཆི་མེད་ཀྱིས་ངོ་སྤྲོད་གནང་དོ་བཟུམ་སྦེ་ཏེ་ང་རའི་མིང་འདི་ཀུན་བཟང་རྡོ་རྗེ་ཟེར་སླབ་ཨིན། ཏེ་ང་རའི་གཡུས་འབད་བ་ཅིན་ཏེ་སྤ་རོ་བཙན་ཏོ་རྒེད་འོག་ཏེ་འབྲུག་རྒྱལ་རྫོང་ལས་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་ར་གི་ཤེས་ཚད་ཀྱི་ཐད་ཁར་ལས་ཞུ་བ་ཅིན་ཏེ་ང་གིས་སློབ་གསར་སློབ་རིམ་ལས་འགོ་བཙུགས་ཏེ་ཏེ་སློབ་རིམ་བཅུ་པ་ཚུན་ཚོད་ཏེ་ང་ར་གི་དཔེ་ཆ་འདི་ཏེ་འབྲུག་རྒྱལ་སློབ་གྲྭ་ལྟེ་བ་ནང་སྦེ་ལྷབ་ཅི་ཟེར་ཞུ་ནི་ལགས། ཏེ་དེ་གི་ཤུལ་ལས་ང་ར་གི་མཐོ་རིམ་གྱི་ཤེས་ཚད་འདི་ཏེ་ད་ལྟོ་ཀྲོང་གསར་སྟག་འཚེར་ལུ་སྤོ་བཤུད་འབད་ཡོད་པའི་ཏེ་རིག་གཞུང་མཐོ་རིམ་སློབ་གྲྭ་ནང་ལས་ཏེ་མཇུག་བསྡུ་ཡི་ཟེར་ཞུ་ནི་ལགས། ད་ང་གི་མཐོ་རིམ་ཤེས་ཚད་འདི་2007 ལུ་མཇུག་བསྡུ་ཡི་ཤུལ་ལས་ཏེ་ང་གིས་2008ལོ་གཅིག་གི་རིང་ལུ་ཏེ་ང་བཅས་ར་ད་གཡུས་ཁ་ལས་ཕར་གྱི་སྟབས་བདེཝ་མ་བདེཝ་ཚུ་ཏེ་ང་ར་གིས་ཏེ་ཤེས་དགོཔ་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་ང་གིས་ལོ་ངོ་གཅིག་གི་རིང་ལུ་ཏེ་གཡུས་ཁར་སྡོད་ཅི་ཟེར་ཞུ་ནི་ལགས། ཏེ་དེ་གི་སྐབས་ལུ་གཡུས་ཁར་ང་བཅས་ར་ཏེ་མི་ནགཔ་གི་དཀའ་ངལ་ཏེ་དེ་བཟུམ་སྦེ་ང་བཅས་ར་ཚོང་རྐྱབ་མི་ཚོང་པའི་དཀའ་ངལ་འདི་ཚུ་ཡང་ཏེ་ང་གིས་དུམ་གྲ་ཅིག་ཧ་གོ་ཡི་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ང་གིས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་འགོཝ་དང་གཅིག་ཁར་ལུ་ཏེ་ང་གིས་2008ལས་ར་ཏེ་ང་ར་ཚོང་ལཱ་ཆུང་ཀུ་ཅིག་འགོ་བཙུགས་ནི་སྦེ་ཏེ་དཔའ་ཅིག་བཅམ་ཅི་ཟེར་ཞུ་ནི་ལགས། ཏེ་ཨིན་རུང་ཡང་ང་ར་ཏེ་དང་པ་ཕམ་ཉམ་ཆུང་གི་ཨ་ལུ་ཏེ་དེ་བཟུམ་སྦེ་ཏེ་ང་ར་ལུ་རྒྱུ་བོང་ཏེ་དེ་བཟུམ་སྦེ་ཏེ་ང་བཅས་ར་མ་དངུལ་གྱི་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ང་གིས་ང་ར་གི་ཏེ་མནོ་མི་གི་ཚོང་ལཱ་འདི་འགོ་བཙུགས་མ་ཚུགས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ང་གིས་2008ཏེ་སྤྱི་ཟླ་12པ་དེ་ཅིག་ནང་ལུ་ཏེ་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་འདི་རྐྱབ་ཅི་ཟེར་ཞུ་ནི་ལགས། ཏེ་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་རྐྱབ་པའི་ཤུལ་ལུ་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ང་ལུ་གོ་སྐབས་འདི་ཚུ་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དང་པ་ང་བཅས་ར་ཕར་སེམས་རྟོགས་ཁ་སྟག་འཚེར་ལུ་ལེགས་སྦྱར་བ་དང་ཏེ་དེ་བཟུམ་སྦེ་ཤེས་རབ་རྩེ་ལུ་ལེགས་སྦྱར་བ་ཏེ་དེ་བཟུམ་སྦེ་འབྲུག་སྨྱུག་རྫས་བཀག་འཛིན་ལས་སྡེ་དང་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་རྫོང་ཁ་འགོ་འདྲེན་པ་སྦེ་འགྱོ་ནི་གི་གོ་སྐབས་བཞི་གནང་མི་གི་གྲས་ལས་ཏེ་ང་རའི་ཁ་ཐུག་ལས་ཏེ་ངན་ལྷད་བཀག་སྡོམ་ལྷན་ཚོགས་འདི་གདམ་ཁ་རྐྱབ་ཞིནམ་ཏེ་སྤྱི་ལོ་2009ཏེ་སྤྱི་ཟླ་དང་པ་ལས་ཏེ་ང་གིས་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་ཞིབ་རོགས་རྫོང་ཁ་འགོ་འདྲེན་པ་སྦེ་ཏེ་འཛུལ་ཞུགས་འབད་ཡི་ཟེར་ཞུ་ནི་ལགས། ད་རྫོང་ཞིབ་རོགས་རྫོང་ཁག་འགོ་འདྲེན་པའི་ལཱ་འགན་ངོ་མ་འདི་ཏེ་ང་བཅས་ར་རྫོང་ཁག་གོང་འཕེལ་དང་འབྲེལ་བའི་ལཱ་ཁྲིམས་དང་སྲིད་བྱུས་ཏེ་དེ་བཟུམ་སྦེ་སྒྲིག་གཞི་དང་ལམ་སྟོན་ཏེ་དེ་བཟུམ་སྦེ་ལོ་ལྟར་སྙན་ཞུ་ཚུ་ཏེ་སྐད་སྒྱུར་རྐྱབ་ནི་འདི་ཨིན། དེ་འབད་ཟེར་རུང་ཏེ་ང་བཅས་ར་ག་ར་གིས་མཁྱེན། ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་མི་སྟོབས་མ་ལང་པའི་དཀའ་ངལ་ག་དེ་སྦེ་ཡོད་ག། ཏེ་དེ་འབདཝ་ལས་བརྟེན་ཏེ་ང་གིས་བདག་སྐྱོང་དང་མཁོ་སྒྲུབ་ཞིབ་དཔྱད་དང་འབྲེལ་བའི་ལཱ་ཚུ་ཡང་ཏེ་མང་རབས་ཅིག་ར་འབད་ཡི་ཟེར་ཞུ་ནི་ལགས། ད་དེ་བཟུམ་སྦེ་ཏེ་དང་པ་ང་ར་གི་སྤྲོ་བ་ཏེ་གཉིས་པ་ལྷན་ཚོགས་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ཏེ་2011ལུ་ཏེ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ཞི་གཡོག་ལྷན་ཚོགས་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་གྲོས་བསྟུན་འབད་དེ་གིས་སྦེ་ཏེ་ང་ར་ཞིབ་དཔྱད་སྡེ་ཚན་ནང་ལུ་ཏེ་ཉོགས་བཤད་ཐོག་གི་འགོ་དཔོན་སྦེ་ཏེ་བསྐོ་བཞག་འབད་ཡི་ཟེར་ཞུ་ནི་ལགས། ད་ང་གིས་ང་ར་དགོངས་ཞུ་ཁས་བླངས་དགོངས་ཞུ་མ་འབད་བའི་ཚུན་ཚོད་ཏེ་2014ལས་འགོ་བཙུགས་ཏེ་ཏེ་2016སྤྱི་ཟླ་དང་པ་ཚུན་ཚོད་ཏེ་ཉོགས་བཤད་ཐོག་གི་སྡེ་ཚན་ནང་གི་ཏེ་གཙོ་འཛིན་ངོ་ཚབ་ཀྱི་ལཱ་འགན་འདི་ང་གིས་འབག་སྟེ་གིས་སྦེ་ཏེ་ཞི་གཡོག་ནང་ལུ་ཏེ་ཧ་ལམ་ལོ་ངོ་བདུན་ལྷག་ཙམ་ཅིག་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ད་ལྟོ་ང་ར་དང་འདོད་ཅན་གྱི་འཐུས་མི་སྦེ་མ་ཐོན་པའི་ཧེ་མ་ཏེ་ང་ར་དང་ཏེ་ང་རའི་ཆ་རོགས་ང་བཅས་གཉིས་མཉམ་སྡོད་ཀྱི་ཐོག་ལས་ཏེ་ང་བཅས་ར་ཆུ་བཟོ་གྲྭ་ཁང་ཆུང་ཀུ་ཅིག་ཏེ་འབྲུག་རྒྱལ་བསིལ་ཆུ་ཟེར་མི་གི་ཆུ་བཟོ་གྲྭ་ཁང་ཅིག་ཏེ་ང་བཅས་གཉིས་ཁ་ཐུག་ལས་སྦེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ལགས་སོ་ལགས་སོ། མ་པ་ད་ཁྱོད་ར་གི་ངོ་སྤྲོད་འདི་ནང་ལུ་རྒྱས་ཤིང་རྒྱས་པ་ར་གསུངས་ཏེ། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་ག་ར་ལུ་དྲི་བ་གཅིག་མཚུངས་སྦེ་དྲི་བའི་གྲས་ལས་ཞུ་བའི་གྲས་ལས་གཅིག་འདི་ག་ཅི་སྨོ་ཟེར་བ་ཅིན་ད་ཕྱག་འགན་ལེ་ཤ་ར་མཛད་ས་གི་ས་གོ་འདུག། དེ་ཚུ་ནང་ལས་ཁྱོད་ར་ཅིག་གདམ་ཁ་གནང་གདམ་ཁ་ལེ་ཤ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གནང་མི་གི་གྲས་ལས་ཁྱོད་ར་གིས་ཏེ་ད་ང་བཅས་ར་གི་ངན་ལྷད་བཀག་སྡོམ་ལྷན་ཚོགས་ནང་འཛུལ་འགྱོ་བ་ཅིན་ཕྱག་ལེགས་ཤོམ་སྦེ་ཞུ་ཚུགས་མས་མནོ་སྟེ་སྦེ་ཡར་ཕྱག་ལཱ་གནང་སྟེ་སྦེ་སྡོད་ནུག། དེ་ནང་ལས་ཁྱོད་ར་གི་རེ་བ་ཅིག་འདི་ཧེ་མ་མཐོ་རིམ་ཤེས་ཚད་མཐར་འཁྱོལ་ཚརཝ་ཅིག་ཚོང་ལཱ་འཐབ་ནི་གི་རེ་བ་འདི་མས། རེ་བ་འདི་ཁྱོད་ཀྱིས་འགྲུབ་སྟེ་འདུག་སྨོ་ཤིག་ལགས། ད་རེས་ཚོང་ལཱ་འཐབ་སྟེ་འདུག། ཨིན་དེ་ར་འབད་ཟེར་རུང་ད་ཧེ་མ་རེ་བ་བསྐྱེད་མི་འདི་ད་རེས་བསྐོ་བཞག། དེ་ལས་ད་གཞུང་གིས་གདམ་ཁ་གནང་སྟེ་གིས་སྦེ་ཏེ་ད་ཁྱོད་ར་གིས་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ནང་ཏེ་ཕྱག་ཞུ་བ་ཅིན་དྲག་པས་མནོ་སྟེ་གིས་སྦེ་ཏེ་དེ་ནང་ལུ་ཕྱག་ལཱ་གནང་མི་འདི་ག་ར་ཤུལ་བཞག་སྦེ་འབད་ཞིནམ་ལས་རེ་བ་ག་ར་འགྲུབ་ཚར་ནུག་ལགས། འགྲུབ་ཚར་བའི་ཤུལ་ལུ་དོ་རུང་རེ་བ་གསརཔ་ཅིག་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་བསྐྱེད་དེ་སྦེ་སྤྲོ་བ་བསྐྱེད་དགོ་མི་འདི་དང་དང་འདོད་ལེན་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན། ལགས་སོ། ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ནཱ་གིས་དྲི་བ་གནང་བཞིན་དུ་ཏེ་དེ་སེལ་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་མཐོངམ་མས་ཟེར་ཞུ་ནི་ལགས། ཏེ་ང་ར་ད་ལྟོ་ཏེ་བློ་འགྱོད་དུམ་གྲ་ཅིག་ཡོད་ཟེར་ཞུ་ནི་ལགས། ཏེ་ང་ར་འགོ་དང་པ་2009ལུ་ཞི་གཡོག་ནང་འཛུལ་བའི་སྐབས་སུ་ལུ་ཏེ་ང་ར་ཕམ་ལུ་ཡང་སླབ་ཅི། ཏེ་དེ་བཟུམ་སྦེ་ཆ་རོགས་གོངམ་འདི་ཚུ་ལུ་ཏེ་ང་ར་གིས་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་འཛུལ་བའི་ནམ་དུས་ལུ་ཏེ་ང་ཉུང་མཐའ་ཏེ་ང་བཅས་ར་གཞུང་གི་ནང་ལུ་ལོ་ངོ་10དེ་ཅིག་ཕྱག་ཞུ་ནི་གི་རེ་བ་བསྐྱེད་དེ་སྦེ་འཛུལ་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ད་རེས་ལོ་ངོ་བདུན་ལྷག་ཙམ་ཅིག་ཏེ་འགྱོ་བའི་གི་ཤུལ་ལུ་ཏེ་ང་གིས་དགོངས་ཞུ་འབད་ནི་སྦེ་སེམས་ཐག་བཅད་ཅི་ཟེར་ཞུ་ནི་ལགས། ད་དགོངས་ཞུ་འབད་ནི་སྦེ་སེམས་ཐག་བཅད་དེ་ཏེ་ང་གིས་དགོངས་ཞུ་འབད་མི་འདི་ཏེ་ང་གིས་ཏེ་ང་བཅས་ར་ག་ར་གིས་མཁྱེན། ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་མི་སྟོབས་དང་འབྲེལ་བའི་དཀའ་ངལ་ག་དེ་སྦེ་ཡོདཔ་ཨིན་ན། ཏེ་ལཱ་འདི་ཚུ་གི་ཏེ་ང་བཅས་ར་ག་ཧིང་དང་རྩུབ་ནི་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་དེ་ཚུ་ང་གིས་དེ་ཚུ་འབད་ནི་ལུ་ཚེ་ཏེ་ང་བཅས་ར་གཞུང་དང་མི་སེར་ལུ་ཤ་མ་ཟ་བར་ཏེ་དགོངས་ཞུ་འབདཝ་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། ཏེ་ང་གིས་ད་ཅི་ང་ར་ངོ་སྤྲོད་ཀྱི་སྐབས་ལུ་ཡང་ཞུ་ཡི། ཏེ་ང་ར་2008ལས་ར་ཏེ་ཚོང་ལཱ་ཆུང་ཀུ་ཅིག་འཐབ་ནི་གི་ཏེ་རེ་བ་བསྐྱེད་ཅི་ཟེར། ཏེ་ང་གིས་2008ལུ་ཏེ་ང་ར་ཕར་གཡུས་ཁ་ལུ་སྡོད་པའི་ནམ་དུས་ལུ་ཏེ་དཀའ་ངལ་འདི་ཚུ་ག་ནི་ང་ར་གིས་ངོ་མ་སྦེ་ཏེ་མཇལ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་ན་གཞོན་ལཱ་གཡོག་མེད་པའི་དཀའ་ངལ། ཏེ་དེ་ནང་ལུ་ཏེ་ང་རའི་ཁ་ཐུག་ལས་དུམ་གྲ་ཅིག་སེལ་མི་ཚུགས་ག་ཟེར་མནོ་སྟེ་གིས་སྦེ་ཏེ་དེ་ནང་ཏེ་ང་ར་གི་ཁ་ཐུག་ལས་ཏེ་2008ལས་ར་འཆར་གཞི་བཟོ་སྟེ་སྦེ་ཡོད་མི་འདི་ཏེ་2016ལུ་འགོ་བཙུགས། ཏེ་ང་བཅས་ཆ་རོགས་གཉིས་མཉམ་སྡོད་ཐོག་ལས་ཏེ་ད་རེས་འབདཝ་ད་ཧ་ལམ་མི་གྲངས་ཁོང་15དེ་ཅིག་ལུ་ཏེ་གཡོག་གི་གོ་སྐབས་ཕུལ་ཡང་ཕུལ་ཚུགསཔ་ཅིག་ཏེ་བསམ་པ་ཡང་དུམ་གྲ་ཅིག་རྫོགས་ཅི་ཟེར་ཞུ་ནི་ལགས། ད་དེ་དང་ཅོག་ར་གཅིག་སྦེ་ཏེ་ང་གིས་ད་ཚོང་ལཱ་འཐབ་པའི་གི་ནམ་དུས་ལུ་ཏེ་ང་གིས་དང་པ་ཏེ་ང་གིས་གཞུང་ཞི་གཡོག་ནང་ལུ་སྡོད་པའི་སྐབས་སུ་ལུ་ཏེ་ཞབས་ཏོག་མཁོ་སྤྲོད་འབད་མི་ཅིག་སྦེ་ལཱ་འབད་ཡོདཔ་ད་ཏེ་དེ་གི་ཤུལ་ལས་ཏེ་ང་བཅས་ར་ཚོང་ལཱ་འཐབ་མི་སྒེར་གྱི་ཚོང་པ་ཅིག་གི་ཨིན་པའི་གི་ཆ་ལས་ཏེ་ང་གིས་ཞབས་ཏོག་བཅོལ་མི་གི་ཏེ་ས་གོ་ནང་གི་སྟབས་མ་བདེཝ་འདི་ཚུ་ཡང་ཏེ་ལེ་ཤ་ར་མཇལ་ཡི་ཟེར་ཞུ་ནི། ཏེ་དེ་ཚུ་སྟབས་མ་བདེཝ་འདི་ཚུ་ག་ར་མཇལ་ག་ར་ཏེ་རང་གིས་དངོས་སུ་སྦེ་ཏེ་མཐོང་འབད་བའི་གི་ཤུལ་ལུ་ཏེ་ང་ར་གིས་ཏེ་དེ་ནང་ལུ་ང་རའི་ཁ་ཐུག་ལས་ཏེ་ཧིང་སྐལ་ཏེ་འབད་ཚུགས་ནི་ས་གོ་དུམ་གྲ་ཅིག་མཐོང་སྟེ་ཏེ་ང་གིས་དེ་ནང་ལུ་དགོངས་ཞུ་འབད་དེ་གིས་སྦེ་ཏེ་ད་རེས་རྒྱལ་ཡོངས་ཚོགས་སྡེ་གི་ཏེ་རེ་འདོད་ཅན་གྱི་འཐུས་མི་གྲངས་སུ་ཐོན་མི་འདི་ཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་གནད་དོན་གཉིས་པ་གི་ཐད་ཁར་ལྷོདཔ་ད་ཏེ་ང་ར་ཏེ་ད་ཅི་གོང་ལུ་ཡང་ཞུ་ཡི། ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་ལོ་ངོ་བདུན་དེ་ཅིག་ལཱ་འབད་ཡི་ཟེར། ཏེ་ད་ལོ་ངོ་བདུན་དེ་ཅིག་ལཱ་འབད་བའི་གི་ཤུལ་ལུ་ཏེ་ད་ལྟོ་ང་ར་གི་རྒྱུད་ལུ་ཏེ་ཤེས་རབ་དང་བློ་གྲོས་ཏེ་དེ་བཟུམ་མའི་སྤོབས་བློ་སྟོབས་ཆུང་ཀུ་ཅིག་ཐོབ་མི་འདི་ཏེ་ལྷན་ཚོགས་ཀྱི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ད་ང་ར་གིས་ད་ལྟོ་བར་ན་ཡང་ཏེ་ལྷན་ཚོགས་ལུ་དགའ་ཚོར་དང་བཀའ་དྲིན་བསམ་བསམ་ས་ར་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་ར་ཁས་བླངས་དགོངས་ཞུ་འབདཝ་ད་ཡང་ཏེ་ལྷན་ཚོགས་ལུ་ཞུ་ཡི་ལགས། ད་ང་ར་གིས་ད་ག་ཏེ་ར་འགྱོ་སྟེ་འབད་ཟེར་རུང་ག་ཏེ་ར་སྡོད་དེ་འབད་ཟེར་རུང་ཏེ་འགན་དྲན་ཚོར་ཅན་གྱི་མི་ཁུངས་ཅིག་ཨིན་པའི་གི་ཆ་ལས་ཏེ་ང་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་ལྷན་ཚོགས་ལུ་ཕྱག་ཞུ་ནི་ཟེར་ཁས་བླངས་ཕུལ། ཏེ་ད་ལྟོ་བར་ན་ཡང་ཏེ་ང་རའི་ཁ་ཐུག་ལས་འདི་ཏེ་ལྷན་ཚོགས་ལུ་ཏེ་ཕྱག་ཞུ་ཚུགས་ཚུགསཔ་ཅིག་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ཕྱག་ཞུ་སྟེ་ར་ཡོད་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ལགས་ཁྱོད་ར་གིས་གསུངས་ཏེ་ད་རྒྱལ་ཡོངས་ག་ཅི་ལོ་ངན་ལྷད་བཀག་སྡོམ་ལྷན་ཚོགས་འདི་ནང་ལུ་མི་སྟོབས་ཀྱིས་མ་ལང་མི་དཀའ་ངལ་ཡོད་ཟེར་སྨོ་ཤིག་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་ཁྱོད་ཡང་ཚར་གཅིག་འཛུལ་ཞུགས་གནང་སྟེ་སྦེ་འབད་ཟེར་རུང་ཏེ་ལོག་ཡར་ལས་ཐོན་སྦེ་འབདཝ་ད་ལུ་ཏེ་ལོ་གཅིག་ཁ་ཐུག་ལས་འབད་བ་ཅིན་མི་སྟོབས་ཀྱི་དཀའ་ངལ་ཡོད་ཟེར་མཁྱེན། ལོ་གཅིག་ཁ་ཐུག་ལས་སྦེ་དགོངསམ་ཞུ་སྦེ་འབདཝ་ད་ལུ་དེ་གཉིས་ཏེ་ད་འགལ་བ་འགྱོ་དོ་བཟུམ་སྦེ་དེ་སྦེ་མཇལཝ་མས། ད་གཅིག་འདི་ད་གཞུང་གི་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་ཞུ་སའི་གི་ས་གོ་འདྲ་མཉམ་དང་དྲང་བདེན་གྱི་སྒོ་ལས་ཐད་རི་བ་རི་སྦེ་ཕྱག་ཞུ་སའི་གི་ས་གོ་ཅིག་འདི་ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་བཟུམ་སྦེ་ར་དེ་སྦེ་མཇལཝ་མས། ག་ཅི་སྨོ་ཟེར་བ་ཅིན་དེ་གི་ཏེ་ད་ཡིག་ཚང་གི་མཚན་གནས་ལས་ར་བརྟེན་ཏེ་གིས་སྦེ་ཏེ་མིང་དང་དགོས་པ་ལས་བརྟེན་ཏེ་གིས་སྦེ་ཏེ་ངན་ལྷད་བཀག་སྡོམ་འབདཝ་ལས་ངན་ལྷད་བཀག་སའི་གི་ས་གོ་དེ་ནང་ལུ་ར་ཕྱག་ལཱ་གནང་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ལྷག་པའི་གི་ཕྱག་ཞུ་སའི་གི་ས་གོ་འདི་ཏེ་མིན་འདུག་བཟུམ་སྦེ་མཇལཝ་མས། ཨིན་དེ་ར་འབད་ཞུ་རུང་ད་ད་རེས་ཁྱོད་ར་གིས་ཏེ་དེ་བཀོ་བཞག་དགོ་པའི་རྒྱུ་མཚན་འདི་གཉིས་གསལ་གནང་སོང་པ་ཅིན་གཅིག་འདི་མི་སྟོབས་མ་ལང་མི་ཡོད་རུང་ཁྱོད་ར་དགོངསམ་ཞུ་ཡི་གསུངས་ཏེ། གཅིག་འདི་ཏེ་ད་ལྟོ་ང་ཞུ་དོ་བཟུམ་སྦེ་ཞིནམ་ལས་ད་ཕྱག་ཏན་ཏན་སྦེ་ཞུ་སའི་གི་ས་གོ་དེ་ནང་ལུ་ཏེ་ད་མ་ཞུ་བར་བྱོན་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ལས་ལྷག་སྟེ་གིས་སྦེ་གཞན་ཁར་ལུ་ཕྱག་ཞུ་ནི་ཟེརཝ་ད་ལུ་ག་དེ་སྦེ་རྟགས་ཐོན་ཏོག་ཏོ་འབྱུང་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ང་ར་ད་ཅི་ཞུ་མི་འདི་གུ་ཏེ་ཡང་བསྐྱར་གསལ་ཏེ་སྦེ་ཞུ་བ་ཅིན་ཏེ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་བཟུམ་མའི་གི་ཏེ་ང་བཅས་ར་བཙུགས་ཏེ་ད་རེས་ནངས་པ་ཏེ་རྒྱལ་ཁབ་ནང་སྒྲིང་སྒྲི་སྦེ་དགོ་པའི་གི་བཙུགས་སྡེ་ལགས། ཏེ་བཙུགས་སྡེ་གནམ་མེད་ས་མེད་རྩ་ཁྲིམས་ཅན་གྱི་འཐུས་ཚོགས་ཏེ་དེ་བཟུམ་སྦེ་ང་བཅས་ར་མི་མང་གིས་བརྩི་བཀུར་ཡོད་པའི་གི་འཐུས་ཚོགས་ཅིག་ཨིན་ཟེར་ཞུ་ནི་ལགས། ཏེ་དེ་ནང་ལུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་མི་སྟོབས་མ་ལང་མི་དཀའ་ངལ་ལས་ཡོད་ཟེར་ཞུ་ནི་ལགས། ད་མ་པ་ཞུཝ་ད་ལུ་ཏེ་གཞན་རང་བསྟོད་རྐྱབ་དོ་བཟུམ་སྦེ་འགྱོཝ་མས། ཏེ་ང་གིས་དགོངས་ཞུ་འབད་ནི་གི་ཏེ་ང་ར་སེམས་ཐག་བཅད་ནི་འདི་ཏེ་ང་གིས་2015ལོ་ཕྱེད་དེ་ཅིག་ལས་ར་ཏེ་ང་ར་དགོངས་ཞུ་ཞུ་ནི་དགོངས་ཞུ་འབད་ནི་སྦེ་དཔའ་བཅམ། ཏེ་དེ་བཟུམ་སྦེ་ང་གཙོ་འཛིན་ལུ་བསྟུན་གྲོས་ཅིག་ཕུལ་ཡི་ཟེར་ཞུ་ནི་ལགས། ཏེ་བསྟུན་གྲོས་ཕུལཝ་ད་ལུ་ང་བཅས་ར་དེ་ག་ཏེ་2015ལོ་ཕྱེད་དེ་ཅིག་ཁར་ཏེ་ང་བཅས་ར་འདས་པའི་གི་ལྷན་ཚོགས་དང་ཏེ་ད་ལྟོ་སྐབས་སུ་བབས་པའི་གི་ལྷན་ཚོགས་གཉིས་གསར་རྙིང་སོ་མཚམས་ཀྱི་དུས་ཚོད་ཅིག་ལུ་ཕོགཔ་ལས་བརྟེན་ཏེ་གིས་སྦེ་ཏེ་ང་གིས་གཙོ་འཛིན་གྱིས་ཏེ་ཟླ་ངོ་དག་པ་ཅིག་ཕར་འགྱངས་འབད་དགོ་པའི་ང་ལུ་བཀའ་གནང་། ཏེ་ང་ར་གིས་ཏེ་དེ་ཚུ་ལྷན་ཚོགས་ལུ་སྟབས་མ་བདེཝ་ཏེ་ང་ར་གིས་ཡོདཔ་ཤེས་ཏེ་གིས་སྦེ་ཏེ་དེ་ཚུ་ཕར་འགྱངས་འབད་དེ་སྦེ་ཏེ་ང་གིས་ལོ་མཇུག་བསྡུ་ཁམས་ཅིག་ལས་བརྒལ་ཏེ་ཏེ་ང་གིས་དགོངས་ཞུ་ཡི་གུ་ལུ་མ་བཙུགས་ཟེར་ཞུ་ནི་ལགས། ཏེ་དེ་སྒང་ཡང་ཏེ་ད་རུང་ང་བཅས་ར་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཏེ་ལོ་ལྟར་སྙན་ཞུ་འདི་ཏེ་ང་བཅས་ར་ཡང་སྤྱི་ཚོགས་ལུ་ཕུལ་ས་ལུ་ག་ར་གིས་མཁྱེན། ཏེ་དེ་བསྡུ་སྒྲིག་འབད་བའི་ནམ་དུས་ལུ་ཕོག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ལྷན་ཚོགས་ཀྱིས་ད་རུང་ཡུན་འགྱངས་སྦེ་ཟླ་ངོ་གཉིས་དེ་ཅིག་ཏེ་དེ་ནང་ལུ་སྡོད་དགོ་པའི་བཀའ་གནང་བ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ད་རུང་ཡུན་འགྱངས་སྦེ་ཏེ་ཟླ་ངོ་གཉིས་དེ་ཅིག་འབདཝ་ད་ཏེ་ལོ་བདུན་དང་ཏེ་ཧ་ལམ་ཟླ་ངོ་གཉིས་དེ་ཅིག་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ད་ཅི་ནཱ་གི་དྲི་བ་ནང་གསུངས་དོ་བཟུམ་སྦེ་ཏེ་ང་ར་ངན་ལྷད་བཀག་སྡོམ་ལྷན་ཚོགས་ལས་ཕྱག་ཞུ་གཞུང་གི་ཕྱག་ཞུ་ནི་གི་དོན་ལུ་ཏེ་ངན་ལྷད་བཀག་སྡོམ་ལྷན་ཚོགས་བ་ལྷག་པའི་གི་ཏེ་བཙུགས་སྡེ་གཞན་ཅིག་མིན་ནུག་ཟེར་གྱི་ཏེ་དྲི་བ་ང་ར་གིས་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ར་ད་མི་རྣོ་རིག་མི་གཅིག་བྱ་སྤུ་རིས་མི་གཅིག་ཟེར་སླབ་དོ་བཟུམ་སྦེ་ཏེ་སེམས་ཁ་ལུ་ང་བཅས་ར་ལཱ་འདི་འབད་དེ་སྡོད་འབད་དེ་སྡོད་ཏེ་དེ་བཟུམ་སྦེ་ཏེ་ཉམས་མྱོང་ཅིག་ཐོབ་སྟེ་འོངམ་མས་ཟེར་ཞུ་ནི་ལགས། ཏེ་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་དང་པ་ང་ར་ངན་ལྷད་བཀག་སྡོམ་ལྷན་ཚོགས་ནང་སྡོད་པའི་སྐབས་སུ་ལུ་ཏེ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་འདི་ཏེ་ཁྲིམས་སྐྱོང་གི་ལས་སྡེ་ཅིག་ཨིན་པས། ཏེ་ང་བཅས་ར་ཁྲིམས་བཟོ་ལྷན་སྡེ་གི་ཁ་ཐུག་ལས་ཁྲིམས་བཟོ་སྟེ་བཞག་མི་འདི་ཚུ་ཏེ་ཁྲིམས་མཐུན་འགྱོ་དང་མ་འགྱོ་ཏེ་ངན་ལྷད་ཀྱི་ཐད་ཁར་ལས་བལྟ་མི་གི་ཏེ་མངོན་པ་མཐོ་བའི་བཙུགས་སྡེ་ཅིག་ཨིན་པ་ལས་བརྟེན་ཏེ་སྦེ་ཏེ་དེ་ནང་ལུ་ལཱ་འབདཝ་ད་ཏེ་ང་ར་གིས་སྟབས་མ་བདེཝ་དུམ་གྲ་ཅིག་མཇལ་ཡི་ཟེར་ཞུ་ནི་ལགས། ལགས། ཏེ་དེ་ཚུ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ནང་ཕྱག་ཞུ་སྟེ་ར་ཏེ་སྡོད་དེ་གིས་སྦེ་ཏེ་ཚེ་ཐབས་ཅིག་ང་གིས་མ་མཐོང་ཟེར་ཞུ་ནི་ལགས། ད་དེ་ཚུ་ང་བཅས་ར་ཏེ་ང་བཅས་ར་མི་གི་ངན་ལྷད་འཐབ་མི་འདི་ཏེ་ལགས། གཙོ་བོ་གཙོ་བོ་ར་ཏེ་མི་གི་ས་ཀུན་སློང་ཀུན་སྤྱོད་ལུ་རག་ལས་པའི་ཨིན་ཏེ་འབད་ཟེར་རུང་ཏེ་ང་བཅས་ར་ཁྲིམས་ཁྲིམས་འབདཝ་ད་ལམ་ལུགས་ལ་ལམ་ལུགས་དང་སྲིད་བྱུས་ལས་བརྟེན་ཏེ་ཏེ་ངན་ལྷད་འདི་བྱུང་སྲིད་པ་ལས་བརྟེན་ཏེ་ང་ར་གིས་དུམ་གྲ་རེ་ཏེ་ངན་ལྷད་དུམ་གྲ་རེ་ཏེ་ལམ་ལུགས་དང་སྲིད་བྱུས་ལས་བརྟེན་ཐོན་ཡོད་པའི་ཚུལ་ཏེ་དེ་ཚུ་ཏེ་ང་བཅས་ར་ད་ཁྲིམས་བཟོ་ལྷན་སྡེ་གི་ཏེ་བྱ་སྒོ་ཅིག་ནང་ང་རའི་ཁ་ཐུག་ལས་བཅའ་མར་གཏོགས་ཏེ་གིས་སྦེ་ཏེ་སེལ་མི་ཚུགས་ག་ཟེར་ཏེ་མནོ་བསམ་བཏང་སྟེ་བཅའ་མར་གཏོགས་མི་འདི་དེ་ཨིན་ཟེར་ཞུ་ནི་ལགས། མ་གཞི་ང་ར་ངན་ལྷད་བཀག་སྡོམ་ལྷན་ཚོགས་གོང་ལས་ཞུ་ཡི། ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཕྱག་ཞུ་བའི་གི་རིང་ལུ་ཏེ་ལྷན་ཚོགས་ལས་ངོས་ལེན་ནི་ལེགས་ཤོམ་སྦེ་ཐོབ་ཅི་ཟེར་ཞུ་ནི་ལགས། ད་ལགས། ལྷན་ཚོགས་ཀྱི་ཁ་ཐུག་ལས་ཏེ་ང་ར་ལུ་དུས་ཐུང་གི་སྦྱོང་བརྡར་གྱིས་མ་ཚད་པར་ཏེ་ང་ལགས། མཐོ་རིམ་གོང་མའི་གི་ཤེས་ཡོན་སྦྱང་ནི་ཏེ་ཨོསི་ཊེ་ལི་ཡ་ལུ་འགྱོ་ནིའི་གོ་སྐབས་ཅིག་གནང་ཡི་ཟེར་ཞུ་ནི་ལགས། ལགས། ཏེ་དེ་ཏེ་ང་ར་གིས་དང་པ་ལུ་ཏེ་སྒེར་གྱི་སྟབས་མ་བདེཝ་དུམ་གྲ་ཅིག་ཐོན་ཡི། ཏེ་དེ་དང་གཅིག་ཁར་ལུ་ཏེ་ང་ར་གི་ཁ་ཐུག་ལས་ཏེ་ང་ར་གིས་ང་ར་ཁ་ནང་ཁུག་ནང་བལྟ་སྟེ་སྦེ་དྲི་དཔྱད་འབད་ཡི་ཟེར་ཞུ་ནི་ལགས། ཏེ་ང་གིས་ཁྱད་རིག་དང་ལྡན་པའི་གི་ཏེ་མཐོ་རིམ་གོང་མའི་ཤེས་ཚད་འདི་ང་གིས་ལེན་ཏེ་གིས་སྦེ་ཏེ་ལོ་ངོ་ག་དེམ་ཅིག་ཚུན་ཚོད་ལྷན་ཚོགས་ནང་ལུ་ཕྱག་ཞུ་ཚུགས་ག་ཟེར་མི་ཅིག་ང་ར་ང་ར་ལུ་དྲི་བ་བཀོད་ཅི་ཟེར་ཞུ་ནི་ལགས། ཏེ་ང་ར་གིས་ད་ལྷན་ཚོགས་ནང་ལུ་ཏེ་གང་ཕྱག་ཞུ་ནི་གི་ གི་རེ་བ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་གིས་འདི་ནང་ལུ་ཏེ་མཐོ་རིམ་གོང་མའི་གི་ཤེས་ཡོན་སྦྱང་ནི་ཨོ་སི་ཀྲི་ལི་ཡ་ལུ་འགྱོ་ནི་འདི་ཏེ་ང་གིས་ང་ར་གིས་ཏེ་གོ་སྐབས་མ་ལེན་པར་ཏེ་ལྷན་ཚོགས་ལུ་དེ་སྦེ་ར་གསལ་ཏེ་ར་ཞུ་ཡི་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་དྲི་བ་འདི་ཚུ་ཞུ་བའི་སྐབས་སུ་ལུ་ད་ང་བཅས་ར་གཞུང་གཡོག་ནང་ལུ་འབདཝ་ད་ཅིག་དཔེར་ན་ཤེས་རིག་ནང་ལུ་ཕྱག་ལཱ་གནང་གནངམ་འབད་བ་ཅིན་ཤེས་རིག་དང་འབྲེལ་བའི་གི་དྲི་བ། དེ་ལས་ད་ང་བཅས་ར་ཚོགས་སྡེ་ཁག་སོ་སོ་དང་དེ་དང་འབྲེལ་བའི་གི་དྲི་བ་འདི་ཚུ་ལགས། ད་འདི་ཚུ་ཚོགས་སྡེ་ག་ཅི་བཟུམ་ཅིག་ནང་ལུ་ཕྱག་ལཱ་གནང་ནུག་ག་དེ་ཚུ་དང་འབྲེལ་བའི་དྲི་བ་ར་ཞུ་དོ། དེ་བཟུམ་སྦེ་ནཱ་ལུ་འབད་རུང་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལུ་ཧ་ལམ་ལོ་ངོ་བདུན་དེ་ཅིག་གི་རིང་ལུ་ཕྱག་ལཱ་གནང་བའི་འབདཝ་ད་ལུ་ད་ད་རེས་ཁྱོད་ཀྱིས་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་གྱི་གྲངས་སུ་ཐོན་ཏེ་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཁྱོད་ར་གིས་གསུངས་ཏེ་ཏེ་སྟབས་མ་བདེཝ་དང་ཏེ་བྱ་སྟབས་མ་བདེ་བའི་དུམ་གྲ་རེ་ཐོན་ཡི་ཟེར་བསྒྱུར་བཅོས་འབད་ཚུགས་ནི་མས་ཟེར། ཨ་ནི་ཐོན་མི་འདི་ཚུ་བསྒྱུར་བཅོས་འབད་ནི་ནང་ལུ་ཁྱོད་ར་གིས་ག་ཅི་གི་གྲོགས་རམ་ཕུལ་ཚུགས་ནི་མས། ག་ཅི་ཟེར་བ་ཅིན་མི་གཅིག་གིས་དེ་ནང་ལུ་ཏེ་ད་ཐུགས་བསམ་བཞེས་ཏེ་སྦེ་ཕྱག་ལཱ་གནང་ནི་ཟེརཝ་ད་ལུ་ཏེ་དེ་ནང་ལུ་རང་རྐྱངམ་གཅིག་གིས་ཨིན་ན་སྲིད་བྱུས་བརྩམ་རང་རྐྱངམ་གཅིག་གིས་ཏེ་ད་བྲིས་རང་རྐྱངམ་གཅིག་གིས་ལྷག་སྦེ་འབད་ནི་མེན་མས། ག་ར་མང་པོའི་གྲོས་ཆོད་སྦེ་འགྱོ་དགོ་པས། ཨ་ནི་འབདཝ་ད་ལུ་ཁྱོད་ར་རྐྱངམ་གཅིག་མནོ་བསམ་བཏང་མི་འདི་ཁྱོད་ར་གཅིག་གིས་བསྒྱུར་བཅོས་འབད་ཚུགས་ནི་བཟུམ་གཟིགས་མས་ག། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་མི་ངོམ་གཅིག་གིས་ཏེ་རེ་བ་བསྐྱེད་དོ་བཟུམ་སྦེ་ཏེ་ག་ར་དེ་སྦེ་འགྱོ་མི་བཏུབ་ཟེར་ཞུ་ནི་ལགས། ཏེ་ཨིན་རུང་ཡང་ང་བཅས་ར་ཏེ་ང་ར་ཡང་ངན་ལྷད་བཀག་སྡོམ་ལྷན་ཚོགས་ནང་སྡོད་པའི་གི་རིང་ལུ་ཏེ་ཉམས་མྱོང་ཐོབ་མི་འདི་ཚུ་ཏེ་ང་གིས་ད་དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་ང་བཅས་ར་ངན་ལྷད་བཀག་སྡོམ་གྱི་བཅའ་ཁྲིམས་དང་ཏེ་དེ་བཟུམ་སྦེ་ང་བཅས་ར་བཅའ་སྡོམ་གྱི་བཅའ་ཁྲིམས་འདི་ཚུ་ཏེ་མཐུན་སྒྲིལ་འབད་དགོཔ་སྦེ་འདུག་མཐོང་ཅི་ཟེར་ཞུ་ནི་ལགས། དེ་ཚུ་དངོས་སུ་སྦེ་ལག་ལེན་འཐབ་པའི་སྐབས་སུ་ལགས། དཔེ་འབད་བ་ཅིན་ཏེ་ང་བཅས་ར་བཅའ་སྡོམ་གྱི་བཅའ་ཁྲིམས་ནང་ལུ་ཏེ་ཁྲལ་དགོངས་ཡངས་ཀྱི་དགོངས་དོན་ཚུ་ཚུད་དེ་འདུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་དེ་དང་ལྟ་དྲངས་ཏེ་སྦེ་ང་བཅས་ཀྱི་ངན་ལྷད་བཀག་སྡོམ་བཅའ་ཁྲིམས་ནང་མཇལཝ་བཟུམ་ཅིག་འབད་བ་ཅིན་ཏེ་ཁྲལ་དགོངས་ཡངས་འདི་ཏེ་ཕུལ་མ་ཆོགཔ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་ཚུ་མཐུན་སྒྲིལ་འབད་དགོཔ་འདུག། ཏེ་དེ་ཚུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་ར་མི་ངོམ་གཅིག་གིས་ཏེ་མནོ་བསམ་བཏང་སྟེ་གིས་སྦེ་ཏེ་བསྒྱུར་བཅོས་འབད་མ་ཚུགསཔ་ཨིནམ་འདི་ཏེ་ང་ར་གིས་ཤེས། ཨིན་རུང་ཏེ་དེ་ཚུ་གི་ཐོག་ཁར་ལུ་ཏེ་ཞིབ་འཚོལ་དང་ཏེ་ཞིབ་འཇུག་འདི་ཚུ་ག་དེ་དྲག་དྲག་སྦེ་འབད་དེ་གིས་སྦེ་ཏེ་ང་བཅས་ར་ཏེ་དེ་དང་གཅིག་ཁར་ལུ་འབྲེལ་བ་ཡོད་པའི་ཚོགས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་དེ་དེ་བཟུམ་དེ་དང་ཅོག་ར་གཅིག་སྦེ་ང་བཅས་ར་མི་མང་ལས་ཏེ་ང་བཅས་ར་དམངས་གཙོའི་རིང་ལུགས་ནང་ལུ་ཏེ་ཁག་ཆེ་ཤོས་འདི་ཏེ་མི་མང་གི་བསམ་འཆར་ལེན་ནི་འདི་ཨིན་པས། ཏེ་མི་མང་གི་བསམ་འཆར་ལེན་སྦེ་གྲོས་འབུལ་འདི་ཚུ་ཏེ་ལེགས་ཤོམ་སྦེ་བཟོ་སྟེ་གིས་སྦེ་ཏེ་ཕུལ་བ་ཅིན་འདི་ཏེ་ལགས། མཉམ་རུབ་ཏེ་ཁྲིམས་བཟོ་ལྷན་སྡེ་ནང་བཞུགས་མི་ཚུ་གིས་ཏེ་ངོས་ལེན་ཅིག་འབད་འོང་ཟེར་ལགས། མནོཝ་མས་ཟེར་ཞུ་ནི་ལགས། ད་ཅི་ད་ལྟོ་ང་བཅས་ར་མི་སེར་སྤྱིར་བཏང་གི་ད་ལོ་རྒྱུས་སླབ་མི་དང་བསམ་འཆར་བཤད་མི་དེ་ལས་ད་དེ་ཚུ་ལུ་གཞི་བཞག་སྟེ་སྦེ་ཞུ་དགོ་པས། ད་ཨ་ནི་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ང་བཅས་ར་གི་གཅིག་འདི་དབྱེ་ཞིབ་དང་ཞིབ་དཔྱད་ག་ཅི་ར་འབད་ཟེར་རུང་ཏེ་ད་དབང་ཚད་ཡོདཔ་དང་མེདཔ་ཀྱི་ཁྱད་པར་དང་རྒྱུ་སྟོབས་ཡོདཔ་དང་མེདཔ་ཀྱི་ཁྱད་པར་དེ་ལས་ཏེ་ད་གོ་གནས་གོ་ས་ཡོདཔ་དང་མེདཔ་ཀྱི་ཁྱད་པར་ལས་བརྟེན་ཏེ་སྦེ་དབྱེ་ཞིབ་འབད་ནི་ནང་ལུ་བར་འཛུལ་འབད་མི་མང་སུ་ཐོན། བར་འཛུལ་འབད་མི་མངམ་ད་ར་ཏེ་ད་དྲང་བདེན་གྱི་སྒོ་ལས་འགྱོ་མ་བཏུབ་པའི་གི་གནས་སྟངས་ལོ་རྒྱུས་ཏེ་ད་བཤད་ས་ག་ར་ཁྱོད་ར་གིས་གོ་གོ་འོང་། ང་བཅས་ཀྱིས་གོ་ཡི། ཨ་ནི་བཟུམ་འབདཝ་ད་དེ་ཚུ་གི་གནས་སྟངས་དེ་ཚུ་ཁྱོད་ར་གིས་ག་དེམ་ཅིག་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་སེལ་ནི་གི་འོས་འབབ་དང་ཁྲིམས་བཟོ་གི་ནང་ལུ་ག་དེ་སྦེ་ར་སྲིད་བྱུས་དེ་བརྩམ་ནི་གི་འོས་འབབ་གཟིགསཔ་མས་གོ། ལགས་སོ་ལགས། ད་ང་ར་ལོ་ངོ་བདུན་དེ་ཅིག་ཏེ་ལྷན་ཚོགས་ནང་ལུ་ཏེ་ད་གོ་གནས་མང་རབས་ཅིག་ནང་ལུ་ཏེ་ལཱ་འབད་ཡི་ཟེར་ཞུ་ནི་ལགས། ཞིབ་དཔྱད་ཉོགས་བཤད་དེ་བཟུམ་སྦེ་ཏེ་ང་བཅས་ར་བདག་སྐྱོང་མཁོ་སྒྲུབ་ག་ནི་ནང་ལཱ་འབད་དེ་སྦེ་ལྟཝ་ད་ལུ་ཏེ་ཐད་ཀར་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་བར་འཛུལ་འབད་ཡོད་ཀྱི་ཏེ་ལོ་རྒྱུས་དེ་ཚུ་ཏེ་ཁྱབ་ཆེ་དྲགས་སྦེ་སྤེལ་ཏེ་ཡར་སོང་སྟེ་འབད་ས་ཅིག་རུང་ཏེ་ང་ར་གིས་དཔེ་ང་ར་གིས་འབད་མི་ཞིབ་དཔྱད་ཚུ་ནང་འབད་བ་ཅིན་ཏེ་དེ་བཟུམ་མའི་དཀའ་ངལ་ལས་མ་བྱུང་ཟེར་ཞུ་ནི་ལགས། ཏེ་ང་བཅས་ར་ཞིབ་དཔྱད་ཅིག་ཏེ་འབད་བའི་ནམ་དུས་ལུ་ཏེ་ལྷན་ཚོགས་ནང་ལུ་ཏེ་ང་བཅས་ར་ཞིབ་དཔྱད་འབད་ཐངས་ཀྱི་ལམ་ལུགས་ཡོད་ལགས། ཏེ་དེ་བཟུམ་སྦེ་བར་འཛུལ་གྱི་གནས་སྟངས་བྱུང་ཡང་མ་བྱུང་ཏེ་བྱུང་པ་ཅིན་ཏེ་ང་བཅས་ར་དེ་ཚུ་གི་སེལ་ཐབས་དེ་ཚུ་སྒྲིག་སྟེ་སྦེ་ཡོད་ཟེར་ཞུ་ནི་ལགས། ད་སེལ་ཐབས་སྒྲིག་སྟེ་ཡོད་མི་དེ་ཚུ་ཏེ་གལ་སྲིད་ཏེ་ང་བཅས་ར་སྡེ་པའི་གི་ལྷན་ཚོགས་ཏེ་སྡེ་པའི་གི་ལྷན་ཚོགས་ནང་ཕྱག་ལཱ་གནང་མི་ཚུ་གིས་ཏེ་ང་བཅས་ར་སྤྱི་ཚོགས་ནང་ཕྱག་ལཱ་གནང་མི་ཁྲིམས་བཟོ་ལྷན་སྡེ་ནང་ཕྱག་ལཱ་གནང་མི་དྲང་ཁྲིམས་ལྷན་སྡེ་ནང་ཕྱག་ལཱ་གནང་མི་ཚུ་གཅིག་ཁར་བསྟུན་གྲོས་ཀྱི་ཐོག་ལས་མོས་མཐུན་གྱི་ཐོག་ལས་ར་ཏེ་ཐབས་ལམ་འཚོལ་ཁུངས་དང་འཁྲིལ་ཏེ་ར་ཁྲིམས་མཐུན་སྦེ་བཟོ་བཟོཝ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་ད་ལྟོ་ནི་འཕྲོ་ལས་ཏེ་ང་བཅས་ཀྱིས་ད་གལ་སྲིད་ག་དེམ་ཅིག་སྦེ་ཏེ་ང་ར་སྤ་རོ་རྫོང་ཁག་ནང་ལས་ཏེ་འདེམས་ངོ་སྦེ་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་དེ་ཚུ་བར་འཛུལ་གྱི་གནས་སྟངས་ནང་འདི་ཏེ་ང་གིས་ནི་འཕྲོ་ལས་ཏེ་བཟོ་དགོཔ་བཅའ་དགོཔ་ཅིག་མ་མཐོང་ཟེར་ཞུ་ནི་ལགས། མ་མཐོང་མི་འདི་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་ད་ལྟོ་ཐད་ཀར་དུ་དགོཔ་མ་མཇལ་ཟེར་ཞུ་ནི་ལགས། ཏེ་ང་ར་ལོ་ངོ་བདུན་དེ་ཅིག་ཏེ་ཞིབ་དཔྱད་དང་འབྲེལ་བའི་ལཱ་མང་རབས་ཅིག་འབད་དེ་འབད་བའི་གནས་སྟངས་ནང་ལུ་ཏེ་དེ་བཟུམ་མའི་གནས་སྟངས་ཏེ་ཤར་ཡང་མ་ཤར་ཟེར་ཞུ་ནི་ལགས། ད་ཅི་ད་རིགས་བསྒྲེས་ཏེ་ར་ཞུ་དགོ་པས། ངན་ལྷད་བཀག་སྡོམ་ལྷན་ཚོགས་ནང་ལུ་མི་སྟོབས་ཀྱི་དཀའ་ངལ་ཡོད་ཟེར། ཏེ་ཡར་འཛུལ་མི་འདི་ཚུ་ཏེ་ལ་ལུ་ཅིག་རུང་ལཱ་གི་གནས་སྟངས་དང་ལ་ལུ་ཅིག་ང་བཅས་ར་གི་ཏེ་ད་མི་དང་གཅིག་ཁར་ལུ་ཏེ་ད་ མང་ཤོས་ཅིག་འབྲེལ་བ་འཐབ་པའི་སྐབས་སུ་ལུ་ཁོང་གིས་ཏེ་ད་ཉོག་བཤད་འདི་ཚུ་སེལ་དགོཔ་དགའཝ་མ་དགའཝ་སྦེ་སེམས་སེལ་དགོཔ་ལས་བརྟེན་ཏེ་སྦེ་མི་འདི་ཚུ་གིས་ཡང་སྡོད་མི་བཏུབ་པས་ཟེར་བའི་གི་ལོ་རྒྱུས་ལས་བརྟེན་ཏེ་གིས་སྦེ་ཏེ་ལ་ལུ་མང་ཤོས་ཅིག་ར་དགོངསམ་ཞུ་ཡང་ཉམས་མྱོང་ཏེ་ད་ནཱ་བཟུམ་སྦེ་ལོ་ལྔ་ལྔ་དྲུག་དྲུག་ཐོབ་མི་དེ་ལས་ཨ་ཙི་བཞུགསཔ་ཅིག་དེ་ལས་དགོངསམ་ཞུ་སྟེ་འགྱོ་བའི་དཀའ་ངལ་ལེ་ཤ་ར་འདུག། ཨ་ནི་བཟུམ་གྱི་དཀའ་ངལ་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་རྩོད་རྙོག་ཐོན་མི་འདི་ཚུ་ངན་ལྷད་ཀྱི་བྱ་བ་འཐུ་སྟེ་སྦེ་ཡོད་མི་འདི་ཚུ་མང་ཤོས་ཅིག་ར་ཡུན་འགྱངས་སྦེ་ལུས་ཏེ་སྦེ་དཀའ་ངལ་སེལ་མ་ཚུགས་པར་ཏེ་ལོ་གསུམ་གསུམ་བཞི་བཞི་ལ་ལུ་ཅིག་ད་ལྟོ་ཧ་ལམ་འགྱོ་བའི་ལོ་རྒྱུས་འདུག། ད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་འདི་ཚུ་སེལ་ནི་གི་ནང་ལུ་ག་ཅི་གི་རྒྱབ་སྐྱོར་ཕུལ་ཚུགས་ནི་མས་ལགས་ཁྱོད་ར་གིས། ལགས་སོ་ལགས། ད་ནཱ་གིས་གསུང་དོ་བཟུམ་སྦེ་ཏེ་གསུང་མི་འདི་ཏེ་ང་བཅས་ར་ས་གོ་ཏེ་ཕྱི་ཁ་ལས་སྡོད་མི་ཅིག་གིས་བལྟ་བ་ཅིན་ཏེ་དེ་ནེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་སྡོད་མི་ཏེ་ལོ་བཞི་ལྔ་འགྱོཝ་ད་ལུ་ཏེ་ང་བཅས་ར་ལ་ལུ་ཅིག་དགོངས་ཞུ་འབད་དེ་སྦེ་འགྱོ་མི་ཡོད། ཏེ་ལ་ལུ་ཅིག་ཏེ་ང་བཅས་ར་གནས་སོར་འགྱོ་མི་ཡོད་ཟེར་ཞུ་ནི་ལགས། ཏེ་དེ་ཚུ་ང་བཅས་ར་གི་ད་མ་པ་རྩ་ཁྲིམས་ཆེན་མོ་ནང་ཧིང་སངས་ས་སྦེ་བཀོད་དེ་འདུག། ཏེ་ངན་ལྷད་བཀག་སྡོམ་འབད་ནི་གི་དོན་དག་ལས་ཨིན་ཅི་མིན་ཅི་ངན་ལྷད་བཀག་སྡོམ་ལྷན་ཚོགས་ནང་སྡོད་དེ་ར་ཕྱག་ཞུ་དགོ་ཟེར་བའི་ལོ་རྒྱུས་མེན་པས་ལགས། ད་ང་བཅས་ཀྱི་ད་མ་འོངས་ཡུན་རིང་གི་དོན་དག་ལས་ཏེ་ང་བཅས་ར་རྒྱལ་ཁབ་ནང་ལུ་ངན་ལྷད་འདི་རྩ་མེད་བཏང་ནི་ངན་ལྷད་འདི་མར་ཕབ་འབད་དགོ་པ་ཅིན་ཏེ་ང་བཅས་ཀྱི་ཞིབ་དཔྱད་རྐྱངམ་ཅིག་གིས་ཏེ་ང་བཅས་ཀྱིས་ཏེ་མགུ་མི་ཐོན་ཟེར་ཞུ་ནི་ལགས། ཏེ་ལྷན་ཚོགས་ཀྱི་སྲིད་བྱུས་ཡང་ཨ་ནེ་སྦེ་ར་འདུག། ཏེ་ང་བཅས་ཀྱི་ད་མི་མང་ཤེས་ཡོན་དང་སྔོན་འགོག་གི་ལས་རིམ་གྱི་གྲོས་དང་འདྲཝ་ཅིག་སྦེ་ཏེ་ང་བཅས་ལྷན་ཚོགས་ནང་ལུ་ཉམས་མྱོང་ཡོད་མི་འདི་ཚུ་གིས་ཏེ་ང་བཅས་ར་ད་སྒེར་སྡེ་ནང་ཨིན་པ་ཅིན་ཏེ་སྒེར་སྡེ་ནང་འགྱོ་ས་ཞིནམ་ཏེ་སྒེར་སྡེ་ནང་ལུ་ཏེ་ང་བཅས་ར་དྭངས་གསལ་དང་དེ་བཟུམ་སྦེ་ཏེ་ང་བཅས་ར་དགག་བཤེར་དང་འཚོལ་སྙེག་ཡོད་པའི་ལམ་ལུགས་གཞི་བཙུགས་འབད་ནི་ལགས། དེ་བཟུམ་སྦེ་ཏེ་གནས་སོར་ལྷན་ཚོགས་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ཏེ་གནས་སོར་གཞན་ཁར་ལུ་བྱོན་མི་ཨིན་པ་ཅིན་ཏེ་ཕི་ནང་ལུ་ཡང་ཧེ་མ་ལས་ལམ་ལུགས་མིན་འདུག་ཟེར་ཞུཝ་མེན། ཏེ་ཡོད་མི་འདི་ཚུ་ང་བཅས་ཀྱིས་ཁ་གསོ་རྐྱབ་ཚུགས་པས་ཟེར་ཞུ་ནི་ལགས། ལེགས་བཅོས་འབད་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་ཏེ་ག་ཏེ་ར་སྡོད་དེ་འབད་ཟེར་ཅི་རུང་ཡང་ཏེ་ངན་ལྷད་བཀག་སྡོམ་འབད་ནི་འདི་ཏེ་གཞི་རྟེན་གྱི་འགན་ཁུར་བཟུམ་ཅིག་སྦེ་ཚོརཝ་མས། ཏེ་དེ་བཟུམ་སྦེ་ཏེ་ང་བཅས་ར་ང་ར་ཡར་བཙག་འཐུ་གྲུབ་སྟེ་སྦེ་ཡར་སོང་པ་ཅིན་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ད་ད་ཅི་ང་གིས་ཞུ་ཡི། ཏེ་སྟབས་མ་བདེཝ་ཡོད་དུམ་གྲ་རེ་ཐོན་ཏེ་ཡོད་ཟེར། ཏེ་ད་ཅི་དུམ་གྲ་རེ་ཐོན་ཏེ་ཡོད་ཟེར་ཞུཝ་ད་ལུ་ད་ད་ལྟོ་གོ་སྐབས་ཐོབ་ད་ཞུ་བཞག་དགོ་པས། ད་ད་ལྟོ་ང་བཅས་ར་ཐད་ཀར་ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་ཞིབ་ངན་ལྷད་བཀག་སྡོམ་ལྷན་ཚོགས་འབད་དེ་འབད་ཟེར་ཅི་རུང་ཡང་འདྲ་རྒྱལ་གཞུང་འབྲུག་གི་འགག་སྡེ་འབད་དེ་འབད་ཟེར་ཅི་རུང་ཡང་འདྲ་ཏེ་ང་བཅས་ར་ཞིབ་དཔྱད་ཅིག་འབད་ཚར་བའི་ཤུལ་ལུ་ཏེ་ང་བཅས་ར་རྩིས་དཔོན་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་ཁྲིམས་བཤེར་འབད་ནི་འདི་ཨིན་པས། ཏེ་ཁྲིམས་བཤེར་འདི་འབད་ཚར་བའི་ཤུལ་ལུ་ངན་ལྷད་ལས་བརྟེན་པའི་ཁེ་འབབ་ལགས། ཏེ་ང་བཅས་ར་Proceed of Crime ཟེར་ཞུཝ་མས། ཏེ་དེ་ཚུ་ད་ང་བཅས་ར་ལོག་སྟེ་གཞུང་ལུ་ཏེ་ང་བཅས་ར་སོར་ཆུད་འབད་ནི་ནང་ཏེ་སྟབས་མ་བདེཝ་དུམ་གྲ་ཅིག་ཐོན་ཏེ་ཡོད། ཏེ་ཐོན་ཏེ་ཡོད་མི་འདི་ཏེ་ང་བཅས་ར་སྡེ་པའི་གི་གོངམ་ཚུ་གིས་མ་མཛད་པས་ཟེར་ཞུཝ་མེན། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ང་བཅས་ར་མངོན་མཐོ་ཁྲིམས་ཀྱི་འདུན་ས་ལས་ཏེ་ལམ་སྟོན་བཀའ་རྒྱ་ཅིག་གནང་སྟེ་ཡོད། དེ་དང་འཁྲིལ་ཏེ་འབད་དོ། ཏེ་ཨིན་རུང་ཏེ་དེ་ཚུ་ཕྲ་ཞིང་ཕྲ་བ་སྦེ་གསལ་རི་རི་སྦེ་ཏེ་འབད་དགོཔ་བྱ་དགོཔ་འདི་ཚུ་ཏེ་ཁ་གསལ་མེད་པ་ལས་བརྟེན་ཏེ་ད་གལ་སྲིད་ང་ར་བཟུམ་ཅིག་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ང་གིས་དུམ་གྲ་ཅིག་དེ་ནང་ཉམས་མྱོང་ཡང་ཡོད། ཏེ་དེ་བཟུམ་སྦེ་ཏེ་དོ་རུང་ཏེ་ང་ད་ཅི་ཞུ་དོ་བཟུམ་སྦེ་ཞིབ་འཚོལ་དང་ཞིབ་འཇུག་འདི་ཚུ་ཁ་སྐོང་སྦེ་ཏེ་འབྲེལ་བ་ཡོད་པའི་ལས་སྡེ་ཚུ་ཅིག་ཁར་བསྟུན་གྲོས་འབད་ཏེ་མི་མང་གི་བསམ་འཆར་འདི་ཚུ་བསྡུ་ལེན་འབད་ཚར་ཞིནམ་ཏེ་ད་མ་པ་ང་བཅས་ར་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་ཏེ་བསྟར་སྤྱོད་དང་འབྲེལ་ཡོད་ཀྱི་ཏེ་ང་བཅས་ར་སྒྲིག་གཞི་འབད་རུང་འདྲ་ལམ་སྟོན་འབད་རུང་འདྲ་ཟིན་བྲིས་འཐབ་སྟེ་སྦེ་ཡོདཔ་འོང་ཟེར་ཞུ་ནི་ལགས། ཏེ་གལ་སྲིད་འདི་ཚུ་འཐབ་སྟེ་སྦེ་ཡོདཔ་བཟུམ་ཅིག་འབད་བ་ཅིན་ཏེ་གཙོ་རིམ་ལགས། དེ་འཕྲོ་ལས་དགོ་པའི་གི་ཏེ་ང་བཅས་ར་ལམ་སྟོན་འབད་རུང་ཏེ་ཁྲིམས་ཡིག་འབད་རུང་ཏེ་དེ་ཚུ་བཟུམ་ཅིག་སྦེ་ང་རའི་ཁ་ཐུག་ལས་ངོས་ལེན་འབད་དེ་གིས་སྦེ་ཏེ་དེ་ཚུ་ཡང་སྤྱི་ཚོགས་ནང་ཏེ་གསུང་གྲོས་གནངམ་ད་ལུ་ང་རའི་ཁ་ཐུག་ལས་རྒྱབ་སྐྱོར་ག་དེ་དྲག་དྲག་ཏེ་ཕུལ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས། ད་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་ད་ཕྱག་ལཱ་གནང་མི་གི་ཉམས་མྱོང་གུ་གཞི་བཞག་སྟེ་སྦེ་ང་ར་གིས་དྲི་བ་ཞུ་མི་ཞུ་ཚར་ཡི། ད་ཅི་འདི་ཚོང་ལཱ་གི་སྐོར་ལས་ཞུ་གེ་ལགས། ད་ཚོང་ལཱ་གི་འབདཝ་ད་ལུ་ཁྱོད་ར་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཕྱག་ལཱ་གནང་སྟེ་སྦེ་ཏེ་ཁྱོད་ར་གིས་གསུང་ཡང་གསུངས་ཏེ་ཡར་ལས་དགོངསམ་ཞུ་སྟེ་འབད་ཟེར་རུང་ཏེ་ད་སྒེར་གྱི་ཚོང་ལཱ་འཐབ་སྟེ་འབད་རུང་ཁྱོད་ར་གིས་ཏེ་ད་ཁས་ལེན་མཛད་དེ་གིས་སྦེ་ཏེ་ངན་ལྷད་དང་འབྲེལ་བའི་གི་ལཱ་འདི་མི་མཛད། དེ་ཚུ་མར་ཕབ་འབད་ནི་ནང་ལུ་རྒྱབ་སྐྱོར་ཕུལ་ནི་གི་ཁས་བླངས་ཁྱོད་ར་གིས་ཞུ་སྟེ་སྦེ་དགོངསམ་ཞུ་ཡི་གསུངས་ཏེ། ད་ཨ་ནི་འབདཝ་ད་ལུ་ཚོང་ལཱ་འཐབ་མི་འདི་ཚུ་གནས་སྟངས་ག་དེ་སྦེ་འདུག་གོ་ལགས། ད་ལ་ལུ་ཅིག་གིས་གསུངམ་མས་པ། ད་ང་བཅས་ཀྱི་ཞི་གཡོག་ནང་སྡོད་མི་ཚུ་གིས་འབད་བ་ཅིན་འོང་འབབ་ཀྱི་ཁྲལ་ཅིག་འབད་རུང་ཏེ་བརྒྱ་ཆ་ལས་ད་དངུལ་ཕོགས་བརྒྱ་ཆ་ལས་10་འདི་སེལ་ཏེ་འབད་རུང་དེ་རུང་ད་ལམ་ལུགས་དང་འཁྲིལ་ཏེ་སྦེ་གང་ཕོག་ས་གང་དང་དོ་ཕོག་ས་དོ་སྦེ་དོ་སྟེ་ཡར་ནུག་ཟེར། ཚོང་ལཱ་འཐབ་མི་ཚུ་གིས་ཐད་ཁར་འབདཝ་ད་ལུ་ཁྲལ་ལས་ཟུར་ཐབས་འབད་མི་སྨོ་ཤིག་ལགས། དེ་ལས་ཁྲལ་རིགས་ཚངམ་སྦེ་མ་བཏང་མི། དེ་ལས་དེ་བཟུམ་སྦེ་ང་བཅས་ར་གིས་ག་ཅི་ར་འབད་རུང་ཨ་ཙི་རེ་ཏེ་དེ་ཞུབ་རྐྱབ་སྟེ་སྦེ་འགྱོ་མི་ལེ་ཤ་འདུག། དེ་ཚུ་གི་གནས་སྟངས་འདི་ཁྱོད་ར་གིས་ཚོང་ལཱ་འཐབ་སྟེ་སྦེ་བཞུགས་པའི་སྐབས་སུ་ལུ་ག་དེ་སྦེ་མཇལ་ཡི་གོ། དེ་ཚུ་བཀག་ནི་ནང་ལུ་ག་ཅི་མཛད་ཚུགས་ནི་མས། ལགས་སོ་ལགས། ད་ད་ཅི་ང་གིས་ཞུ་ཡི། ད་ང་ར་གིས་ད་དགོངས་ཞུ་འབད་དགོ་པའི་གནད་དོན་ཅིག་ཏེ་དང་པ་ཏེ་ན་གཞོན་ལཱ་གཡོག་མ་ཐོབ་པའི་གཡོག་གི་དཀའ་ངལ་སེལ་ནི་འདི་ཨིན་ཟེར་ལགས། ཏེ་དེ་བཟུམ་སྦེ་གཡོག་གི་དཀའ་ངལ་སེལ་ནི་གི་དོན་དག་ལས་ཏེ་ང་ར་གིས་ཏེ་ང་དང་ངེའི་ཆ་རོགས་མཉམ་འདོམས་ཀྱི་ཐོག་ཁ་ལས་ཏེ་ང་ར་གིས་ཏེ་བཟོ་སྐྲུན་གྱི་ཏེ་ཆུ་བཟོ་སྐྲུན་གྱི་ཏེ་བཟོ་གྲྭ་ཁང་ཆུང་ཀུ་ཅིག་གཞི་བཙུགས་འབད་ཡི། ཏེ་ད་ང་ར་ལོ་ངོ་གཅིག་དང་ཕྱེད་ཀ་དེ་ཅིག་གི་རིང་ལུ་ཏེ་ཚོང་རྐྱབ་སྟེ་སྦེ་སྡོད་པའི་ནམ་དུས་ལུ་ཏེ་སྟབས་མ་བདེཝ་དུམ་གྲ་རེ་མཇལ་ཡི་ཟེར་ཞུ་ནི་ལགས། ཏེ་ཕྲང་སྟེ་ར་ཞུ་དགོ། ཏེ་ང་བཅས་ར་ཚོང་ལཱ་ཟེར་བའི་སྒང་ལས་ཏེ་དེ་ནང་ལུ་ཏེ་ང་བཅས་ར་ཚོང་རྐྱབ་མི་མང་ཤོས་ཅིག་གིས་ཏེ་དམིགས་པ་འདི་ཏེ་ཐད་ཀར་དུ་ ཐད་ཀར་དུ་ཏེ་ང་བཅས་ར་ཁེབ་ས་བཟོ་ནི་འདི་བཀལཝ་ཨིན་མས་ཟེར་ཞུ་ནི་ལགས། ཏེ་དེ་བཀལ་བ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཏེ་ང་བཅས་ར་ད་གཡོ་སྒྱུ་དང་ཏེ་དེ་བཟུམ་སྦེ་ཏེ་གཡོ་ཟོལ་གྱི་ཏེ་ལཱ་འབད་མི་དུམ་གྲ་རེ་ཏེ་ང་བཅས་ཀྱིས་ཐད་ཀར་དུ་མཐོང་ཅི་ཟེར་སླབ་ནི་མེད། ཨིན་རུང་ཏེ་ང་བཅས་ཀྱིས་དེ་བཟུམ་སྦེ་འབདཝ་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་དེ་ཚུ་གི་ཐད་ཁར་ལས་ཨིན་པ་ཅིན་ཏེ་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་ལམ་ལུགས་དང་སྒྲིག་གཞི་སྲོལ་གཞི་འདི་ཚུ་ཏེ་ཧེ་མ་ལས་མེདཔ་མེན་པས་ཟེར་ཞུ་ནི་ལགས། འདི་ཚུ་ཧེ་མ་ལས་འདུག་ཟེར་ཞུ་ནི་ལགས། ད་འདི་ཚུ་ང་བཅས་ར་གིས་ཏེ་དང་པ་ང་བཅས་ར་ཚོང་རྐྱབ་མི་ག་ར་ཨིན་རུང་ཏེ་ཁོང་ལུ་ཏེ་ལེགས་ཤོམ་སྦེ་གོ་བ་བརྡ་སྤྲོད་འབད་དགོ་པའི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་འདི་ཚུ་གལ་སྲིད་ག་དེམ་ཅིག་སྦེ་ཏེ་འདི་ཚུ་ལས་བརྒལ་ཏེ་སྦེ་ཡར་སོང་པ་ཅིན་ཏེ་ཁྲིམས་འདི་ཚུ་ཏེ་ཨ་ནེ་སྦེ་ཡོད་ཟེར་མི་འདི་ཏེ་ང་བཅས་ཁྲིམས་བཟོ་ལྷན་སྡེ་འབད་རུང་འདྲ་ཏེ་དྲང་ཁྲིམས་ལྷན་སྡེ་འབད་རུང་འདྲ་ཏེ་ང་བཅས་ར་འབྲེལ་བ་ཡོད་པའི་ལས་སྡེ་ཚུ་ཁ་ཐུག་ལས་ག་དེ་དྲག་དྲག་སྤེལ་དགོཔ་འདུག་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ར་ཁྲལ་ལས་ནཱ་གི་ཁྲལ་ལས་བཟོ་ཐབས་ཀྱི་སྐོར་ལས་ཏེ་ལོ་རྒྱུས་ཐོནམ་མས། ཏེ་ཁྲལ་ལས་བཟོ་ཐབས་ཀྱི་ལོ་རྒྱུས་ཐོནམ་ད་ལུ་ཏེ་ད་ཅི་ང་གིས་ཞུ་མི་འདི་ཨ་ནི་ལགས། ད་ང་བཅས་ར་ཅ་དམ་གྱི་ཁྲལ་དང་ཏེ་ངན་ལྷད་ཁ་ཐུག་ནང་ཚུ་གི་ཁྲལ་གཉིས་ག་ཏེ་རྐྱབ་སྟེ་འབད་དོ། འདི་ནང་འགྲིག་མ་འགྲིག། ཏེ་འགྲིག་མ་འགྲིག་ད་ཅི་ང་གིས་ཞུ་མི་གནད་དོན་ཕུད་རྡོག་རྐྱངམ་ཅིག་མེན་ལགས། ཏེ་གནད་དོན་གཞན་ནི་ཏེ་ང་བཅས་ར་ཁེ་ཕན་ལྟག་སྤྲོད་དང་འབྲེལ་བའི་གནད་དོན་ཏེ་ལེ་ཤ་ཅིག་འདུག་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ག་ར་ལགཔ་གཅིག་ཁར་མཐུད་དེ་གིས་སྦེ་ཏེ་ང་བཅས་ར་འབྲེལ་བ་ཡོད་པའི་ལས་སྡེ་ཚུ་གཅིག་ཁར་འབྲེལ་བ་འཐབ་སྟེ་མི་མང་གི་བསམ་འཆར་ལེན་ཏེ་གིས་སྦེ་འབད་བ་ཅིན་ཏེ་ང་གིས་ཏེ་ད་ལྟོ་རྩ་དང་སྤུ་ལས་མིན་འདུག་ཟེར་ཞུཝ་མེན། ཏེ་དུམ་གྲ་རེ་ཡོདཔ་འོང་། ཏེ་ཡོད་མི་འདི་ཏེ་རྩ་དང་སྤུ་ལས་སེལ་མ་ཚུགས་པའི་འདི་མི་བྱེད། ཏེ་འདི་ཚུ་གོ་སྐབས་འདུག། ཏེ་ང་བཅས་ར་ད་འདི་ཚུ་ང་བཅས་ར་མི་ངོ་རེ་རེ་བཞིན་དུ་གིས་འགན་ཁུར་འབག་སྟེ་གིས་སྦེ་ཏེ་ཤ་ཚ་ཧིང་ཚ་གི་སྒོ་ལས་ཏེ་ཚོར་སྣང་གི་སྒོ་ལས་ཏེ་ལཱ་དང་ལས་རིམ་འདི་ཚུ་འཐབ་པ་ཅིན་ཏེ་སེལ་མ་ཚུགསཔ་ཅིག་འདི་མི་མཐོང་པས་ཟེར་ཞུ་ནི་ལགས། ད་ཅི་རྒྱལ་ཁམས་ཀྱི་སྐོར་ལས་ཞུ་གེ་ལགས། ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་ག་དེམ་ཅིག་སྦེ་ཁྱོད་ར་ད་ལྟོ་དང་འདོད་ཅན་གྱི་མི་ངོམ་སྦེ་སྡོད་ནུག། ཏེ་དེ་ནང་ལས་ཏེ་སྤ་རོ་རྫོང་ཁག་ཅིག་གི་ནང་ལས་ཁྱོད་ར་རྒྱབ་སྐྱོར་ཐོབ་སྟེ་གིས་སྦེ་བཙག་འཐུ་གྲུབ་སྟེ་སྦེ་ཡར་སོང་པ་ཅིན་ད་ཨིན་ན་ལུ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་ད་ཆེ་བསྟོད་ཅན་གྱི་འཐུས་མི་གི་གྲངས་སུ་ཚུད་དེ་གིས་སྦེ་ཏེ་གསུང་གྲོས་གནང་ཕྱག་ལཱ་མཛད་པའི་སྐབས་སུ་ལུ་རྒྱལ་ཁམས་ཀྱི་གནས་སྟངས་ལས་ག་སྟབས་མ་བདེཝ་སྦོམ་ཤོས་ཅིག་དང་ཏེ་ཉེན་ཁ་ཆེ་ཤོས་ཅིག་ག་བཟུམ་ཅིག་སྦེ་མཇལ་ཡི། དེ་སེལ་ནི་གི་ནང་ལུ་ཁྱོད་ར་གིས་སྲིད་བྱུས་བརྩམ་ནི་ནང་འབད་རུང་འདྲ་བསྐྱར་ཞིབ་མཛད་ནི་གི་ནང་ལུ་འབད་རུང་འདྲ་ག་ཅི་གི་ཕྱག་ལཱ་མཛད་ཚུགས་ནི་མས། ལགས་སོ་ལགས། ད་ང་བཅས་ར་ད་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་ངོ་མ་ངོ་མ་ར་ཏེ་ཁྲིམས་བཟོ་ནི་དང་བསྐྱར་ཞིབ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ད་དེ་གི་དེ་དང་གཅིག་ཁར་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་གནོད་ཉེན་ཡོད་ང་བཅས་ར་གཞུང་དང་མི་སེར་ལུ་ཉེན་ཚབས་བདེ་སྲུང་དང་འབྲེལ་བའི་གི་ཏེ་སྟབས་མ་བདེཝ་རེ་ཐོན་པ་ཅིན་ཏེ་དེ་ཚུ་གི་གྲོས་འབུལ་ལས་ཏེ་གཞུང་དང་ཡང་མངའ་ཞབས་ཚུ་ལུ་ཕུལ་ནི་ཨིན་པས་ཟེར་ཞུ་ནི་ལགས། ད་གལ་སྲིད་ང་ར་བཟུམ་ཅིག་ཏེ་དེ་ནང་ལུ་བཙག་འཐུ་གྲུབ་སྟེ་སྦེ་ཡར་སོང་པ་ཅིན་ཏེ་ང་བཅས་ར་ཏེ་ད་ལྟོ་མིན་འདུག་ཟེར་ཞུཝ་མེན། ཏེ་ཨིན་རུང་ཏེ་ང་བཅས་ར་བདེ་སྲུང་དང་འབྲེལ་བའི་གི་ཉེན་སྲུང་དང་འབྲེལ་བའི་གི་ཏེ་ང་བཅས་ར་རྒྱལ་ཁབ་རང་བཙན་དང་འབྲེལ་བའི་གི་ལོ་རྒྱུས་སླབ་ད་ལུ་ཏེ་ང་ར་གི་ཁ་ཐུག་ལས་འདི་ད་ལྟོ་སྟབས་མ་བདེཝ་ཅིག་ག་ཅི་མཇལཝ་མས་ཟེར་བ་ཅིན་ཏེ་ང་བཅས་ར་ད་གཡུས་ཁ་ལས་ཏེ་ང་བཅས་ར་ཁྲོམ་ཁ་ལུ་གནས་སྤོ་སྟེ་འོང་མི་གི་དཀའ་ངལ་འདི་ཏེ་དེ་བཟུམ་སྦེ་ང་བཅས་ར་ཏེ་ལ་གངས་གསུམ་ལུ་སྡོད་མི་གི་མི་འདི་ཚུ་གིས་ཏེ་ཁོང་ར་གི་འཚོ་བ་འདི་ད་ལེགས་ཤོམ་སྦེ་སྐྱོང་ནི་གི་དོན་དག་ལས་ཏེ་ཁོང་གིས་ཁྲོམ་སོ་སོ་ནང་སྤོ་སོ་འབད་དེ་སྦེ་འོང་མི་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ཏེ་དེ་ཚུ་ཏེ་ང་བཅས་ར་གཞུང་གི་ཁ་ཐུག་ལས་ད་ལྟོ་ཚུན་ཚོད་མཛད་དང་མཛད་བཞིན་པ་ར་འདུག་ཟེར་ཞུ་ནི་ལགས། ད་དཔེ་ཅིག་སྦེ་ཞུ་བ་ཅིན་ཏེ་ང་བཅས་ར་ཏེ་ང་རའི་གི་རྒེད་འོག་བཙན་ཏོ་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་ང་བཅས་ར་གཡག་ས་དང་ནུབ་རི་ཟེར་མི་འདི་ཏེ་ཡར་ས་མཚམས་ཁ་གི་ཏེ་སྤྱི་འོག་ཅིག་ཨིན་ཟེར་ཞུ་ནི་ལགས། ཏེ་དེ་ནང་ལུ་ད་དེ་ནང་གི་མི་སེར་འདི་ཚུ་གིས་ད་ལོ་ལོ་ཡི་གུ་ལོ་བསྐྱལ་ཏེ་སྦེ་འོངམ་ད་ལུ་ཏེ་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ར་མར་ཏེ་སྤ་རོ་ཁྲོམ་ཁ་ལས་མར་ཏེ་གནས་སྤོ་སྟེ་འོང་མི་ཡོད་ཟེར་ཞུ་ནི་ལགས། ཏེ་དེ་ཚུ་ཏེ་ང་ར་གི་ཁ་ཐུག་ལས་ཏེ་ག་ཅི་ལས་བརྟེན་ཏེ་སྦེ་གནས་སྤོ་སྟེ་འོངམ་མས་ག་ཟེར་བའི་གི་ཏེ་ང་ར་གིས་མནོ་བསམ་ཅིག་བཏང་སྟེ་དེ་བཟུམ་སྦེ་མི་ཚུ་དང་གཅིག་ཁར་བསྟུན་གྲོས་འབད་ལགས། འབད་བའི་གི་ནམ་དུས་ལུ་ཏེ་ང་བཅས་ར་ས་མཚམས་རྒྱལ་སྲུང་ཁར་སྡོད་པའི་མི་སེར་ཚུ་ལུ་ཏེ་ངེས་པར་དུ་དགོ་པའི་གི་མཐུན་རྐྱེན་ལགས། ཏེ་དཔེར་ན་འབད་བ་ཅིན་ང་བཅས་ར་གློག་མེ་ལམ་མེ་ཏེ་དེ་ཚུ་སྤྲོད་ད་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་བདེ་སྲུང་འདི་ཚུ་ལུ་ཕན་ཐོགས་ནི་མས། ཏེ་ཐད་ཀར་དུ་ཏེ་ནི་རྒྱལ་ཡོངས་ཚོགས་སྡེ་ལུ་དེ་བཟུམ་མའི་གི་དབང་ཚད་མིན་ནུག། ཨིན་དེ་འབད་ཟེར་རུང་ཏེ་ང་བཅས་ཀྱི་གྲོས་འབུལ་གྱི་ཐོག་ཁ་ལས་ད་ཅི་ང་གིས་ཞུ་དོ་བཟུམ་སྦེ་ཏེ་རྒྱལ་ཁབ་ཀྱི་ཏེ་རང་དབང་དང་བདེ་སྲུང་ལུ་སྟབས་མ་བདེཝ་ནི་ཡོད་ཐོན་པ་ཅིན་ཏེ་ང་བཅས་ར་གཞུང་དང་ཏེ་ང་བཅས་ར་གཞུང་ལུ་ཏེ་གྲོས་འབུལ་ཕུལ་ནི་འདི་ཏེ་རྒྱལ་ཡོངས་ཚོགས་སྡེའི་འགན་ཁུར་ཅིག་ཨིན་པ་ལས་བརྟེན་ཏེ་དེ་ནང་ལུ་ང་གིས་ཏེ་ང་བཅས་ཀྱི་ཏེ་ལ་གངས་གསུམ་ལུ་སྡོད་མི་གི་ལྷག་པར་དུ་ང་བཅས་ར་རྒྱལ་སྲུང་ཁ་ལས་ཕར་སྡོད་མི་ལགས་ལགས། མི་སེར་ཚུ་ལུ་ཏེ་རྒྱབ་སྐྱོར་ཕུལ་ཚུགས་ནི་མས་ཟེར་ཞུ་ནི་ལགས། ལགས། ད་མཇུག་ར་ང་གིས་ནཱ་ལུ་སྐར་མ་གཅིག་གོ་སྐབས་ཕུལ་གེ། ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་སྦེ་ཐོན་མི་འདི་ཚུ་གིས་ང་བཅས་ར་བསྐུལ་གྲོས་སྐབས་སུ་ལུ་ཏེ་ད་ག་ཅི་ལོ་ཁས་བླངས་མཛད་ནི་གི་འོས་འབབ་འདི་ག་ཅི་ག་ཅི་ར་གཟིགསཔ་སྨོ་གོ། འདི་ཚུ་མི་སེར་ལུ་ཏེ་ད་ཧེ་མ་དང་འབདཝ་འདྲཝ་ཅིག་འབད་བ་ཅིན་ལ་ལུ་ཅིག་གིས་ཟམ་རྐྱབ་བྱིན་གེ་ལོ་ཆུ་བཏོན་བྱིན་གེ་ལོ་ཏེ་ལེ་ཤ་གི་བསྐུལ་གྲོས་འབད་ཡོད་པ། ད་འདི་ཚུ་ད་རེས་ཀྱི་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་ཁྱེད་ར་གིས་ག་ཅི་བཟུམ་གྱི་ཏེ་ད་ཁས་བླངས་མཛད་ནི་གི་འོས་འབབ་ཅིག་གཟིགསཔ་སྨོ་གོ། ལགས་སོ་ལགས། ད་མ་པ་ད་ཅི་ང་གོང་ལུ་ཞུ་ཡི་ལགས། ད་རྒྱལ་ཡོངས་ཚོགས་སྡེ་ཟེར་མི་འདི་ཏེ་ཁྲིམས་བཟོ་དང་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་ཟེར། ཏེ་དེ་སྦེ་ཨིནམ་ད་ལུ་ཏེ་ང་བཅས་ག་ར་གིས་མཁྱེན་ལགས། རྒྱལ་ཡོངས་ཚོགས་སྡེ་ལུ་ཏེ་ང་བཅས་ར་དངུལ་འབྲེལ་དང་འབྲེལ་བའི་དབང་ཚད་མེད་ཟེར། ཨིན་དེ་འབད་ས་ཅིག་རུང་རྒྱལ་ཡོངས་ཚོགས་སྡེ་ལུ་དབང་ཚད་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་སྲིད་བྱུས་བརྩམ་ནི་ནང་ལུ་ཏེ་དབང་ཚད་རྒྱལ་ཡོངས་ཚོགས་འདུ་དང་འདྲ་མཉམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དེ་ཡོད་པ་ལས་བརྟེན་ཏེ་ང་བཅས་ར་དཔེར་ན་ཏེ་ང་བཅས་ར་མི་སྡེ་ལྟེ་བ་བཟུམ་ཅིག་རྐྱབ་ནི་སྦེ་ཨིན་དེ་འབད་ས་ཅིག་རུང་ཏེ་དེ་ཚུ་ལགས། ཏེ་ང་བཅས་ར་དེ་ཚུ་གཞུང་ལས་ཏེ་མ་དངུལ་བགོ་བཀྲམ་འབད་ནི་གཞུང་གི་ཕྱག་ལུ་ཨིན་དེ་འབད་ས་ཅིག་རུང་ཏེ་དེ་ཚུ་ཐད་ཀར་དུ་དགོཔ་འདུག་ག་མིན་འདུག་ག། དེ་ཚུ་བལྟ་ནི་འདི་ཏེ་རྒྱལ་ཡོངས་ཚོགས་སྡེ་གིས་ཏེ་དེ་ནང་ལུ་ཐད་ཀར་དུ་འབྲེལ་གཏོགས་འབད་ཚུགས་པས། ཏེ་ང་གིས་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་ལུ་ཏེ་དངུལ་འབྲེལ་གྱི་དབང་ཚད་མེད་ཟེརཝ་ཙམ་ཅིག་གིས་ཏེ་ལཱ་ཐོགས་ཏེ་མི་ལུས་པས། ཏེ་ལཱ་ང་བཅས་ཀྱི་ཏེ་སྲིད་བྱུས་དང་འབྲེལ་བ་ཡོད་པའི་གི་འབད་མི་གི་བཙུགས་ཏེ་སྲིད་བྱུས་དང་འབྲེལ་བ་ཡོད་པའི་གི་ལཱ་འབད་མི་ཅིག་ཨིནམ་ལས་བརྟེན་ཏེ་ལཱ་འབད་ཚུགས་ས་གོ་འདི་ལེ་ཤ་ཅིག་ར་འདུག། འགྱུར་བཅོས་ལེ་ཤ་ར་འབད་ཚུགས་པས་ཟེར་ཞུ་ནི་ལགས། ལགས་སོ། དང་འདོད་ཅན་གྱི་མི་ངོམ་ཀུན་བཟང་རྡོ་རྗེ་ཁྱོད་ར་ནཱ་བྱོན་ཏེ་གིས་སྦེ་ཏེ་ཁྱོད་རའི་ངོ་སྤྲོད་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་ལུ་བཀའ་དྲིན་ཆེ། ཏེ་ང་རའི་ཁ་ཐུག་ལས་ཏེ་ང་བཅས་ཀྱིས་སྤྱིར་བཏང་ག་ར་ཕྱོགས་མཚུངས་སྦེ་དུས་ཡུན་སྐར་མ་30་རེ་གོ་སྐབས་ཕུལ་ལགས། དེ་ནང་ལུ་ཕུལ་ཚར་ཡི། དེ་འབདཝ་ལས་བརྟེན་ཏེ་སྦེ་ད་ནཱ་སྤ་རོ་རྫོང་ཁག་བཙན་ཏོ་རྒེད་འོག་གི་ནང་ལས་དང་འདོད་ཅན་གྱི་མི་ངོམ་ཀུན་བཟང་རྡོ་རྗེ་ཁོ་ར་གི་ཏེ་ད་ཤེས་ཚད་དང་ཉམས་མྱོང་དེ་ལས་དེ་བཟུམ་སྦེ་ཞིནམ་ལས་ཁོ་ར་གི་ཏེ་གསུང་ཐངས་བཅའ་ཐངས་ཀྱི་སྐོར་ལས་ཏེ་ལས་རིམ་གཟིགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ག་ར་གིས་ལེགས་ཤོམ་ར་མཁྱེན་མཁྱེནམ་སྨོ། ཏེ་ད་ཁྲིད་དེ་སྦེ་ར་ཏེ་ད་ནཱ་བུ་གིས་ཐུགས་བསམ་བཞེས་ཏེ་སྦེ་ཏེ་རྒྱབ་སྐྱོར་འདི་ཚུ་ཕུལ་ནི་ཨིན་ན་མེན་ན་ང་བཅས་ཀྱིས་ཞུ་ནི་མེད། དེ་འབདཝ་ད་ནཱ་བུ་གིས་ཐུགས་བསམ་བཞེས་ནི་དང་ཐག་བཅད་ས་གི་ས་གོ་དང་གོ་སྐབས་འདི་ང་བཅས་ནཱ་ལུ་ཕུལ་ཏེ་ཡོད། ལེགས་ཤོམ་ར་ཐག་བཅད་དེ་སྦེ་བཀའ་དྲིན་བསྐྱང་གནང་། དེ་ལས་དེ་བཟུམ་སྦེ་ང་བཅས་ཀྱི་ལས་རིམ་ཚུ་ནཱ་མར་ལས་འཕྲོ་མཐུད་དེ་སྦེ་ར་ཏེ་རྒྱང་བསྒྲགས་ཞུ་འོང་ལགས། ད་དེ་ཚུ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ།